པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་འབྲུག་མི་སྤྱི་དོང་མཁར་སྤྱི་འོག་གི་ཀི་ལོ་མི་ཊར་6་འབད་མི་སྤྱི་འོག་གི་ལམ་འདི་རྩི་ནག་བཏང་དོ་ཡོདཔ་ལས་ལཱ་ཚུ་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་གནམ་བྱཱར་དགུན་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ད་རུང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིན་མས། འབྲུག་མི་སྤྱི་དོང་མཁར་སྤྱི་འོག་ནང་ལས་སློབ་གྲྭ་ཁ་ཐུག་འགྱོ་སའི་ལམ་གྱི་ཆ་ཤས་ཅིག་དང་ས་གནས་ཁག་ཆེ་ས་ལས་ཕར་རྩི་ནག་བཏང་ཡོདཔ་ཨིན་མས། ཨིན་རུང་བ་བཟོ་སློབ་གྲྭ་ཆེ་བ་ལས་སང་ཤིང་ཡུལ་གྱི་བར་ན་ལམ་འདི་རྩི་ནག་བཏང་པའི་སྒང་ར་འདུག། དེ་གིས་སྦེ་ད་རིས་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་ལྷག་ལུས་ཚུ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཨ་རྟག་ལམ་རྩི་ནག་མ་བཏང་པའི་སྐབས་ལུ་བྱཱར་འདམ་དང་དགུན་ཐལཝ་ལུ་བརྟེན་སློབ་གྲྭ་དང་རྒེད་འོག་ནང་འགྱོ་མི་ཚུ་ལུ་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ཅི། ལམ་ཚུ་རྩི་ནག་བཏང་ཚར་བའི་སྒང་ལས་སྟབས་བདེ་ཏོག་ཏོ་འོང་ནི་མས། ཏེ་ཨ་རྟག་འབད་བ་ཅིན་ལམ་ལེགས་ཤོམ་མེད་པར་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་ཚུ་སེལ་ཚུགས་ནི་མས། ལམ་རྩི་ནག་བཏང་ཚར་བའི་ཤུལ་ཁྱད་པར་སྦོམ་སྦེ་ར་འདུག། ཏེ་ཨ་རྟག་འབད་བ་ཅིན་ལམ་བདའ་སྟེ་ཧ་ཀ་ཧོ་ཀ་ཚུ་ཡོད་ནི་དེ་གིས་སྨན་ཁང་ནང་ལྷོད་ལྷོད་དུས་ཡུན་ཆུ་ཚོད་1་དེ་ཅིག་འགོར་དོ་ཡོད་རུང་ད་རིས་ཆུ་ཚོད་ཕྱེད་དེ་ཅིག་ལས་མི་འགོར་བས། ཨ་རྟག་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་ཡོད་རུང་ད་རིས་ལམ་རྩི་ནག་བཏང་སྟེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་དངུལ་ཀྲམ་ས་ཡ་20་ལྷགཔ་ཅིག་ཟད་འགྲོ་བཏང་སྟེ་ལམ་རྩི་ནག་བཏང་མི་དེ་གིས་སྒོམ་དར་རྒེད་འོག་ནང་གི་ཁྱིམ་གུང་པ་235་དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་ལས་ཕར་བཀྲ་ཤིས་གཡང་རྩེ་འབུམ་སྡེ་གླིང་རྒེད་འོག་གི་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཁོར་ལམ་རྩི་ནག་བཏང་ནི་དང་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ཡོདཔ་ད་ལཱ་ཚུ་ཡང་ཤུལ་མ་གི་ཟླཝ་6་གི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཨ་ནི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2017་དང་2018་ཀྱི་རྩིས་ལོ་ནང་འགོ་ཐོག་རྩི་ནག་བཏང་ཡོདཔ་ཨིན་རུང་གནམ་གཤིས་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཡོདཔ་ཨིན་མས། དེ་གིས་སྦེ་ཧ་ཀ་ཧོ་ཀ་ཚུ་ཐོན་ཏེ་གནམ་བྱཱར་གྱི་སྐབས་རྒྱུན་འགྲུལ་འཐབ་ནི་དེ་ཡང་ལཱ་ཁག་སུ་ཅིག་སྦེ་སྡོད་ནུག། ཏེ་ཨིན་རུང་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་ལཱ་ཕྱེད་ཀ་དེ་ཅིག་གོ་རིམ་དང་པའི་ནང་གཟའ་ཕུརཔ་ལུ་མཇུག་བསྡུ་སྦེ་ཡོད་མི་དེ་གིས་མི་སེར་ཚུ་ཡང་སེམས་དགའ་སྟེ་འདུག། མ་གཞི་ལཱ་གོ་རིམ་དང་པ་འདི་སྤྱི་ཟླ་དགུ་པའི་ནང་ར་མཇུག་བསྡུ་དགོཔ་ཨིན་རུང་ཚགས་ཟམ་ཉམས་བཅོས་ཀྱི་ལཱ་དེ་གིས་དུམ་གྲ་ཅིག་དུས་ཡུན་ཕར་འགྱངས་འབད་དེ་ལུས་སོཔ་ཨིན་མས། ཏེ་ལཱ་ལྷག་ལུས་དེ་ཚུ་ཡང་འབད་ནི་འགོ་བཙུགས་ཏེ་ཡོདཔ་ད་སང་ཕོད་སྤྱི་ཟླ་དྲུག་པའི་ནང་མཇུག་བསྡུ་ནི་གི་རྩིས་ཨིན་མས། དེ་ལུ་ཁོང་མི་སེར་ཚུ་གིས་སླབ་མི་ནང་ལཱ་ཡོངས་རྫོགས་སྦེ་འབད་མ་ཚར་རུང་ད་རེས་ཚུན་འབད་ཚར་མི་དེ་གིས་ར་ཕན་ཐོགས་ཡོདཔ་སྦེ་ཨིནམ་ད་ལཱ་ཧྲིལ་བུམ་སྦེ་མཇུག་བསྡུ་བའི་སྒང་ལས་འདི་གནས་སྟངས་འདི་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་ཨིན་མས། གནམ་བྱཱར་ལུ་འབད་བ་ཅིན་འདི་ལགས་ཆརཔ་ཉིནམ་རན་ཆ་མེད་པར་ཆརཔ་རྐྱབ་འདུག་པ་ལགས། ཏེ་ཆརཔ་གིས་སྦེ་ནཱ་གི་ལམ་གྱི་གནས་སྟངས་འདི་ཏེ་ག་རི་འདི་ཚུ་ལ་ལུ་མ་ཐལཝ་སྦེ་ཏེ་ཐད་ཐད་ར་ལམ་འདི་ཚུ་ཡང་ཏེ་རི་ཆེ་སྦེ་ཨ་ནི་སྦེ་ཕར་བོ་ལོག་འགྱོ། དེ་ལས་ཨ་ནི་སྦེ་འགྱོ་ནི་འདུག་ཟེར་ཞུ་དོ་ལགས། ཏེ་ནཱ་ལུ་ཨ་ནི་ལམ་འདི་རྩི་ནག་བཏང་སྦེ་འབདཝ་ད་ཏེ་མ་འོངས་པ་ལུ་འདི་མ་པ་ང་བཅས་མི་སེར་ལུ་ཏེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ཕན་ཐོགས་ནི་མས། ད་ལྟོ་འབད་བ་ཅིན་འདི་150དེ་ཅིག་ལས་མེད་པ་ལགས། ད་ཨ་ནཱ་ལས་ཕར་འབད་བ་ཅིན་འདི་ཨ་ཙི་ཅིག་མར་ཕབ་སྟེ་ལམ་ལེགས་ཤོམ་འགྱོཝ་ད་ལུ་འདི་ཨ་ཙི་ཅིག་མར་ཕབ་འོང་མེན་ན་ཟེར་མནོ་སྟེ་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ཙི་ཅིག་ཨ་ནེམ་ཅིག་ལས་མི་འདི་ཚུ་འདི་གནམ་མེད་ས་མེད་ལམ་ཨ་ནི་ལམ་རྫོགསཔ་འབད་ནི་འདི་གིས་དེ་ལས་འདི་ག་རི་འདི་ཚུ་གནམ་མེད་ས་མེད་ཨ་ནི་ཅ་ལ་འདི་ཚུ་མེདཔ་འགྱོ་འབདཝ་ད་ལུ་འདི་ཨ་ནེམ་ཅིག་མ་ལེན་པར་ཐབས་ར་མིན་འདུག་ཟེར་ག་གིས་ཨ་ནི་སྦེ་སླབ་དེས་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཅིག་ད་ཨལ་ཀ་ཏ་འདི་ཚུ་བཏང་ཨ་ནི་འབདཝ་ད་ལུ་འདི་གུར་གྱི་རེཊ་འདི་ཚུ་ཨ་ཙི་ཅིག་མར་ཕབ་ཕབ་འགྱོ་འོང་མེན་ན་ཟེར། ལམ་ཉམས་བཅོས་འབད་མི་དེ་གིས་རིགས་གསུམ་དགོན་པ་ལུ་ལཱ་འབད། ལུ་ས་ཚིགས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་བལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760000197179027272757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་21གི་ཡན་ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026 དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421 དང་77637657ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026 དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421 དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600101དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མི་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་འཇལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབང་མོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་ཧེ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁར་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་ སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མའི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གི་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་བསྐྱེད་དེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཧེ་མ་1000་གུ་ལས་ལོ་5་གི་ནང་འཁོད་ནང་ལུ་13000། ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་གི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་གཱལསི་གི་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལུ་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་སེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་སྲུང་གི་ཐུགས་ཀྱི་ཚ་གྱང་སྦོམ་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་150་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1་ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་བཏོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་7717 2757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལྷ་ ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་བཏོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ སྒོ་སྲུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱབ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མཱར་གྱི་བར་ན་ལུ་T20་རྒྱལ་སྤྱིའི་སི་རིས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཚར་ལྔ་བྱེལཝ་བྱེལ་ས་ར་རྒྱལ་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱབ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་དེ་ནང་ལུ་ཁྲིམས་དོན་མཁས་མཆོག་དང་དྲང་ཁྲིམས་ལས་སྡེ་ནང་ལས་འབྲེལ་ཡོད་མི་ངོམ་ཚུ་གཅིག་ཁར་འཛོམས་ཏེ་དྲང་ཁྲིམས་ཀྱི་ཐོབ་དབང་ཡར་དྲག་གཏང་ནི་དང་འབྲུག་གི་ཁྲིམས་དོན་ནང་ལུ་འགན་འཁྲི་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་རྟེན་འབྲེལ་ནང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་ངོམ་གཉིས་ལུ་འབྲུག་གི་རྒྱབ་མི་ཚོགས་སྡེ་ལུ་དོན་དམ་གཙང་མའི་སྒོ་ལས་ཕྱག་ཞུ་མི་དང་རྒྱབ་སྐྱོར་འབད་ཡོད་མི་ལུ་ངོས་འཛིན་གྱི་ལག་ཁྱེར་གནང་ཡི། ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་ཁྲིམས་རྩོདཔ་གསརཔ་24་ལུ་ལག་ཁྱེར་ཚུ་གནང་ཡོདཔ་མ་ཚད་ཁོང་ཆ་ཁྱབ་ཁྲིམས་དོན་གྱི་ལཱ་ནང་གཞུང་འབྲེལ་སྦེ་འཛུལ་ཡོད་པའི་ཁས་བླངས་དམ་བཅའ་ཕུལ་ཡོདཔ་ཨིན་མས། འབྲུག་གི་རྩ་བ་གསུམ་ལུ། དད་དམ་གཙང་ཞིང་། དད་དམ་གཙང་ཞིང་། རྣམ་དག་གི་སྒོ་ལས། རྣམ་དག་གི་སྒོ་ལས། ང་རའི་འགན་ཁུར། ང་རའི་འགན་ཁུར། ཕྱག་ཕྱིད་ཞུ་ནི་དང་། ཏེ་ལས་རིམ་འདི་ནང་མི་དབང་རྒྱལ་པོའི་སྲསམོ་མཆོག་གིས་ཁྲིམས་རྩོདཔ་ཚུ་གིས་ཁྲིམས་ཀྱི་རང་ལུགས་བདག་འཛིན་དང་དྲང་ཁྲིམས་ཀྱི་ཐོབ་དབང་ཁག་ཆེ་བའི་འགན་ཁུར་འབག་དགོཔ་སྦེ་གསུངས་ཡི། དེ་བཟུམ་སྦེ་མི་སེར་ཚུ་ལུ་ཕྱག་ཞུ་བའི་སྐབས་དྲང་བདེན་དང་ཉམ་ཆུང་དེ་ལས་སྙིང་རྗེ་གི་སྒོ་ལས་འབད་དགོཔ་ཁག་ཆེཝ་སྦེ་གསུངས་ཡི། As we move into the annual general meeting, I want to acknowledge the importance of such forums for honest dialogue and collective progress. I recall the first annual general meeting conducted last year, and it brought forward useful discussions about the challenges faced by our lawyers, issues faced affecting legal practice and professional standards. I hope that this year's discussions will be meaningful and solution oriented. ཏེ་ཤུལ་མའི་ཉིནམ་གཉིས་ཀྱི་ཞལ་འཛོམས་ནང་གཞུང་དང་སྒེར་གཉིས་ཆ་ར་ལས་ཁྲིམས་དོན་མཁས་མཆོག་ཚུ་གིས་ཁྱད་རིག་གི་ཀུན་སྤྱོད་ཚུ་སྲ་བརྟན་བཟོ་ནི་དང་མི་མང་ལུ་ཕན་ཐོགས་པའི་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་དེ་བཟུམ་སྦེ་ཁྲིམས་དོན་ལས་སྡེ་ཚུ་ནང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་དབང་པོ་སྐྱོན་ཅན་ཚུ་འབྲེལ་འཛུགས་འབད་ནི་ལུ་གཙོ་བོ་བཏོན་ནི་ཨིན་མས། ང་བཅས་ཀྱི་རྒྱབ་མི་ཚོགས་སྡེ་གི་ཡིག་ཚང་ཁ་ཐུག་ལས་ཏེ་ད་རེས་བསྒྱུར་བཅོས་བཅའ་ཁྲིམས་ལེ་ཤ་ཅིག་ར་ང་བཅས་ཀྱིས་བཟོ་སྟེ་གི་སྦེ་ནཱ་ཏེ་འབག་འོང་སྟེ་གི་སྦེ་ཡོད། ཏེ་དེ་ཚུ་གསུང་གྲོས་སྦུག་ལུ་བཙུགས་ཏེ་གི་སྦེ་ཏེ་ལ་ལུ་ལེགས་བཅོས་འབད་ནི་ལ་ལུ་གསརཔ་བཟོ་ནི་ཚུ་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་གསུང་གྲོས་གནང་ནི་ཨིན་ཟེར་ཞུ་དོ་ལགས། ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འབྲུག་གི་རྒྱབ་མི་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ད་ཞལ་འཛོམས་འདི་ནང་ཁྲིམས་དོན་མཁས་མཆོག་100་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཡོངས་ཁྱབ་ཞལ་འཛོམས་ཐེངས་དང་པ་འདི་ན་ཧིང་སྤ་རོ་ལུ་ཚོགས་ཡོདཔ་ད་དེའི་སྒང་འཐུས་མི་ཚུ་གིས་དམིགས་བསལ་རྒྱབ་སྐྱོར་འབད་དགོ་པའི་མི་ངོམ་ཚུ་ལུ་ཁྲིམས་དོན་གྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2024་དང་2025་ཡི་ལོ་ལྟར་སྙན་ཞུ་ནང་ལུ་ཧ་ལམ་དངུལ་ཀྲམ་ཐེར་འབུམ་10་དེ་ཅིག་མ་དངུལ་རྩིས་ཆད་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་6་དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་སྤྱི་ལོ་2024་དང་2025་ཡི་ལོ་ལྟར་སྙན་ཞུ་ནང་མ་དངུལ་རྩིས་ཁ་མ་འགྲིགཔ་འདི་དངུལ་ཀྲམ་ཐེར་འབུམ་10་མ་ལངམ་ཅིག་ཐོན་ནུག། དེ་ཡང་ཧེ་མའི་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་དངུལ་ཀྲམ་ཐེར་འབུམ་4་མ་ལངམ་ཅིག་ཐོན་མི་འདི་ད་རེས་འབདཝ་ད་གཉིས་ལྟབ་ལས་ལྷག་སྟེ་ཡར་སེང་སོང་ཡོདཔ་ཨིན་མས། རྩིས་ཆད་དེ་ཚུ་ཡང་ལོ་གཅིག་ནང་རྒྱལ་ཁབ་ནང་འཁོད་ལུ་སྙན་ཞུ་533་དབྱེ་ཞིབ་འབད་མི་ནང་ལས་ཐོན་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མ་དངུལ་རྩིས་ཆད་ཀྱི་གཞི་བཀོད་འདི་གཡོ་སྒྱུ་དང་རྫུས་པའི་དབྱེ་ཁག་སྦེ་བསྐྱར་ཞིབ་འབད་ཡོདཔ་ད་དེ་ཡང་གཡོ་སྒྱུ་ནང་ལུ་ཤེས་ཅི་མཐོང་ཅི་ར་རྫུས་པ་འབད་མི་དང་གཞན་མི་གནད་དོན་ཚུ་རྫུས་པ་ཨིནམ་སྦེ་ཆ་གནས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་རྩིས་ཆད་བརྒྱ་ཆ་95དེ་ཅིག་ལས་འཛིན་དང་དངུལ་འབྲེལ་ལས་སྡེ་གཞུང་གི་དབང་བའི་ལས་སྡེ་དང་གཞུང་མིན་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་གློག་མེ་ལས་འགུལ་ཚུ་བརྩིས་ཏེ་འཆར་དངུལ་མེན་པའི་ལས་སྡེ་ཚུ་ཡོདཔ་ཨིན་མས། ཨིན་རུང་ལྷག་ལུས་བརྒྱ་ཆ་5པོ་འདི་ནང་ལྷན་ཁག་དང་ལས་སྡེ་ཚུ་བརྩིས་ཏེ་རྒྱལ་ཡོངས་ཚོགས་འདུ་གི་ལོ་ལྟར་འཆར་དངུལ་ཚུ་འཆར་དངུལ་བཅའ་སྒོའི་དཔྱད་ཡིག་ནང་ཚུད་མི་འཆར་དངུལ་ལས་སྡེ་ཚུ་ཡོདཔ་ཨིན་མས། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ནང་ལས་གཡོ་སྒྱུ་གི་གནད་དོན་ནང་དངུལ་ཀྲམ་ས་ཡ་8ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་སྦེ་བཀོད་ནུག། དེ་བཟུམ་སྦེ་དངུལ་འབྲེལ་ཐོ་བཀོད་ནང་འཛོལ་བ་བྱུང་མི་ལུ་བརྟེན་མ་དངུལ་རྩིས་ཁ་སྒྲིག་མ་ཚུགས་མི་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་མི་འདི་ཨིན་མས། དེ་ནང་ལས་མ་དངུལ་མང་ཤོས་འདི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8ཐོན་མི་འདི་ཨིན་མས། ཨིན་རུང་ལོ་དེ་ནང་ར་ཨེ་ཤི་ཡན་གོང་འཕེལ་དངུལ་ཁང་ལུ་མ་དངུལ་ལོག་སྤྲོད་མི་དང་དངུལ་གྱི་འཛིན་ཤོག་ཚུ་དེ་སྒྲིག་འབད་མི་ཚུ་བརྩིས་ཏེ་དངུལ་ཀྲམ་ས་ཡ་184ལོག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་འབྲུག་མི་སྤྱི་དུང་མཁར་སྤྱི་འོག་གི་ཀི་ལོ་མི་ཊར་6འབད་མི་སྤྱི་འོག་གི་ལམ་འདི་རྩི་ནག་བཏང་དོ་ཡོདཔ་ལས་ལཱ་ཚུ་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་གནམ་བྱཱར་དགུན་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ད་རུང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིན་མས། འབྲུག་མི་སྤྱི་དུང་མཁར་སྤྱི་འོག་ནང་ལས་སློབ་གྲྭ་ཁ་ཐུག་འགྱོ་སའི་ལམ་གྱི་ཆ་ཤས་ཅིག་དང་ས་གནས་ཁག་ཆེ་ས་ལས་ཕར་རྩི་ནག་བཏང་ཡོདཔ་ཨིན་མས། ཨིན་རུང་བ་ཟོ་སློབ་གྲྭ་ཆེ་བ་ལས་སང་ཤིང་ཡུལ་གྱི་བར་ན་ལམ་འདི་རྩི་ནག་བཏང་པའི་སྒང་ར་འདུག། དེ་གིས་སྦེ་ད་རེས་ལམ་ཀི་ལོ་མི་ཊར་5དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་ལྷག་ལུས་ཚུ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཨ་རྟག་ལམ་རྩི་ནག་མ་བཏང་པའི་སྐབས་ལུ་བྱཱར་དམ་དང་དགུན་ཐལཝ་ལུ་བརྟེན་སློབ་གྲྭ་དང་རྒེད་འོག་ནང་འགྱོ་མི་ཚུ་ལུ་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ཅི། ལམ་ཚུ་རྩི་ནག་བཏང་ཚར་བའི་སྒང་ལས་སྟབས་བདེ་ཏོག་ཏོ་འོང་ནི་མས། ཏེ་ཨ་རྟག་འབད་བ་ཅིན་ལམ་ལེགས་ཤོམ་མེད་པར་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་ཚུ་སེལ་ཚུགས་ནི་མས། ལམ་རྩི་ནག་བཏང་ཚར་བའི་ཤུལ་ཁྱད་པར་སྦོམ་སྦེ་ར་འདུག། ཏེ་ཨ་རྟག་འབད་བ་ཅིན་ལམ་བདའ་སྟེ་ཧ་ཀ་ཧོ་ཀ་ཚུ་ཡོད་ནི་དེ་གིས་སྨན་ཁང་ནང་ལྷོད་ལྷོད་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོད་རུང་ད་རེས་ཆུ་ཚོད་ཕྱེད་དེ་ཅིག་ལས་མི་འགོར་བས། ཨ་རྟག་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་ཡོད་རུང་ད་རེས་ལམ་རྩི་ནག་བཏང་སྟེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་དངུལ་ཀྲམ་ས་ཡ་20ལྷགཔ་ཅིག་ཟད་འགྲོ་བཏང་སྟེ་ལམ་རྩི་ནག་བཏང་མི་དེ་གིས་སྒོམ་དར་རྒེད་འོག་ནང་གི་ཁྱིམ་གུང་པ་235དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་ལས་ཕར་བཀྲ་ཤིས་གཡང་རྩེ་འབུམ་སྡེ་གླིང་རྒེད་འོག་གི་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཁོར་ལམ་རྩི་ནག་བཏང་ནི་དང་ཏེ་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ཡོདཔ་ད་ལཱ་ཚུ་ཡང་ཤུལ་མ་གི་ཟླཝ་དྲུག་གི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཨ་ནི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2017དང་2018ཀྱི་རྩིས་ལོ་ནང་འགོ་ཐོག་རྩི་ནག་བཏང་ཡོདཔ་ཨིན་རུང་གནམ་གཤིས་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཡོདཔ་ཨིན་མས། དེ་གིས་སྦེ་ཧ་ཀ་ཧོ་ཀ་ཚུ་ཐོན་ཏེ་གནམ་བྱཱར་གྱི་སྐབས་རྒྱུན་འགྲུལ་འཐབ་ནི་དེ་ཡང་ལཱ་ཁག་སུ་ཅིག་སྦེ་སྡོད་ནུག། ཏེ་ཨིན་རུང་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་ལཱ་ཕྱེད་ཀ་དེ་ཅིག་གོ་རིམ་དང་པའི་ནང་གཟའ་ཕུརཔ་ལུ་མཇུག་བསྡུ་སྦེ་ཡོད་མི་དེ་གིས་མི་སེར་ཚུ་ཡང་སེམས་དགའ་སྟེ་འདུག། མ་གཞི་ལཱ་གོ་རིམ་དང་པ་འདི་སྤྱི་ཟླ་དགུ་པའི་ནང་ར་མཇུག་བསྡུ་དགོཔ་ཨིན་རུང་ཚ་ཟམ་ཉམས་བཅོས་ཀྱི་ལཱ་དེ་གིས་དུམ་གྲ་ཅིག་དུས་ཡུན་ཕར་འགྱངས་འབད་དེ་ལུས་སོཔ་ཨིན་མས། ཏེ་ལཱ་ལྷག་ལུས་དེ་ཚུ་ཡང་འབད་ནི་འགོ་བཙུགས་ཏེ་ཡོདཔ་ད་སང་ཕོད་སྤྱི་ཟླ་དྲུག་པའི་ནང་མཇུག་བསྡུ་ནི་གི་རྩིས་ཨིན་མས། དེ་ལུ་ཁོང་མི་སེར་ཚུ་གིས་སླབ་མི་ནང་ལཱ་ཡོངས་རྫོགས་སྦེ་འབད་མ་ཚར་རུང་ད་རེས་ཚུན་འབད་ཚར་མི་དེ་གིས་ར་ཕན་ཐོགས་ཡོདཔ་སྦེ་ཨིནམ་ད་ལཱ་ཧྲིལ་བུམ་སྦེ་མཇུག་བསྡུ་བའི་སྒང་ལས་འདི་གནས་སྟངས་འདི་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་ཨིན་མས། གནམ་བྱཱར་ལུ་འབད་བ་ཅིན་འདི་ལགས་ཆརཔ་ཉིནམ་རན་ཆ་མེད་པར་ཆརཔ་རྐྱབ་འདུག་པ་ལགས། ཏེ་ཆརཔ་གིས་སྦེ་ནཱ་གི་ལམ་གྱི་གནས་སྟངས་འདི་ཏེ་ག་རི་འདི་ཚུ་ལ་ལུ་མ་ཐལཝ་སྦེ་ཏེ་ཐལ་ཐལ་ར་ལམ་འདི་ཚུ་ཡང་ཏེ་རི་ཆེ་སྦེ་ཨ་ནི་སྦེ་ཕར་བོ་ལོག་འགྱོ། དེ་ལས་ཨ་ནི་སྦེ་འགྱོ་ནི་འདུག་ཟེར་ཞུ་དོ་ལགས། ཏེ་ནཱ་ལུ་ཨ་ནི་ལམ་འདི་རྩི་ནག་བཏང་སྦེ་འབདཝ་ད་ཏེ་མ་འོངས་པ་ལུ་འདི་མ་པ་ང་བཅས་མི་སེར་ལུ་ཏེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ཕན་ཐོགས་ནི་མས། ད་ལྟོ་འབད་བ་ཅིན་འདི་150དེ་ཅིག་ལས་མེད་པ་ལགས། ད་ཨ་ནཱ་ལས་ཕར་འབད་བ་ཅིན་འདི་ཨ་ཙི་ཅིག་མར་ཕབ་སྟེ་ལམ་ལེགས་ཤོམ་འགྱོཝ་ད་ལུ་འདི་ཨ་ཙི་ཅིག་མར་ཕབ་མེན་ན་ཟེར་མནོ་སྟེ་ལགས། ད་ ད་ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ཙི་ཅིག་ཨ་ནེམ་ཅིག་ལས་མི་འདི་ཚུ་འདི་གནམ་མེད་ས་མེད་ལམ་ཨ་ནི་ལམ་རྫོགསཔ་འབད་ནི་འདི་གིས་དེ་ལས་འདི་ག་རི་འདི་ཚུ་གནམ་མེད་ས་མེད་ཨ་ནི་ཅ་ལ་འདི་ཚུ་མེདཔ་འགྱོ་འབདཝ་ད་ལུ་འདི་ཨ་ནེམ་ཅིག་མ་ལེན་པར་ཐབས་ར་མིན་འདུག་ཟེར་ག་གིས་ཨ་ནི་སྦེ་སླབ་དེས་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཅིག་ད་ཨལ་ཀ་ཏ་འདི་ཚུ་བཏང་ཨ་ནི་འབདཝ་ད་ལུ་འདི་གུར་གྱི་རེཊ་འདི་ཚུ་ཨ་ཙི་ཅིག་མར་ཕབ་ཕབ་འགྱོཝ་མེན་ན་ཟེར། ལམ་ཉམས་བཅོས་འབད་མི་དེ་གིས་རིགས་གསུམ་དགོན་པ་ལུ་ལཱ་འབད་མི་ཚུ་ཡང་བརྩིས་ཏེ་ས་གནས་དེ་ནང་གི་ཁྱིམ་གུང་པ་400དེ་ཅིག་ལུ་ཕན་ཐོགས་པའི་རེ་བ་འདུག། ཏེ་ལས་འགུལ་འདི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་41ལྷགཔ་ཅིག་བཏང་སྟེ་ལཱ་ཚུ་འབད་དོ་ཡོདཔ་ད་མ་དངུལ་རྒྱབ་སྐྱོར་ཚུ་ཡང་རྒྱ་གར་གཞུང་གིས་འབད་ཡོདཔ་ཨིན་མས། དེ་མ་ཚད་ལས་ཁུངས་འདི་གིས་ཁམས་དྭངས་རྒེད་འོག་གི་འཁོར་ལམ་ལོག་རྩི་ནང་བཏང་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་དང་ཁུ་རུ་ཐང་གི་གཞུང་ལམ་བདའ་སྟེ་ཧ་ཀ་ཧོ་ཀ་ཚུ་གིས་སྦེ་འགྲོ་འགྲུལ་འབད་མི་དང་ཏེ་ས་གནས་ཀྱི་མི་སེར་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གི་ནང་ལས་ཡང་ཏེ་བྱཱར་ཧོ་ཀ་ཚུ་ནང་ལུ་ཆུ་འཁྱིལ་མི་དང་རྒྱུན་ཐལཝ་གིས་སྣུམ་འཁོར་བཏང་མི་ཚུ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ལེགས་པའི་ས་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་ས་གནས་དེ་ནང་ལུ་འཁོར་ལམ་བཅོ་ཁ་རྐྱབ་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་དཀའ་ངལ་དེ་མགྱོགས་པ་ར་སེལ་ཚུགས་པའི་གི་རེ་བ་འདུག། ཐང་གུ་ཝང་ཇོ་ཁ་སྤྱི་འོག་གི་ཉེ་འདབས་ལུ་ཡོད་པའི་མི་ཊར་800འབད་མི་འཁོར་ལམ་དེ་གིས་སྤུ་ན་ཁ་ཁུ་རུ་ཐང་དང་དབང་འདུས་ཕོ་བྲང་བ་འཇོ་གི་བར་ན་རྒྱུན་འགྲུལ་འཐབ་མི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་ལམ་འདི་སྤུ་ན་གཙང་ཆུ་ལས་འགུལ་དང་པའི་ཉེ་འདབས་ལས་ཕར་ཡོདཔ་ལས་འབྲུག་གཞུང་དང་སྤུ་ན་གཙང་ཆུ་གློག་མེ་ལས་འགུལ་གྱི་བར་ན་གན་ཡིག་ཅིག་བཟོ་མི་ལུ་བརྟེན་སྤྱི་ལོ་2021ལུ་ལམ་རྒྱ་སྐྱེད་ཀྱི་ལཱ་ཚུ་འབད་བའི་སྐབས་ཨ་ནི་ལམ་འདི་དེ་སྦེ་ར་ལུས་སོཔ་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་སྤུ་ན་གཙང་ཆུ་ལས་འགུལ་དང་པའི་ཆུ་མཛོད་ཁང་འདི་གང་བའི་ཤུལ་ལུ་ལམ་འདི་མེདཔ་བཏང་འོང་མནོ་བའི་ཚ་གྱང་ཡོདཔ་ལས་ལམ་བདག་འཛིན་འཐབ་ནིའི་འགན་ཁུར་འདི་སྤུ་ན་གཙང་ཆུ་ལས་འགུལ་དང་པ་ལུ་ཕོག་ཟེར་ཨིན་མས། ཨིན་རུང་སྤུ་ན་གཙང་ཆུ་ལས་འགུལ་དང་པའི་ས་ཁོངས་ནང་ཆུ་མཛོད་ཁང་བཟོ་སྐྲུན་འབད་ནིའི་ལཱ་འདི་བཀག་བཞག་མི་ལུ་བརྟེན་ད་ལྟོ་ཚུན་ཚོད་ལམ་གྱི་གནས་སྟངས་འདི་ཅོག་འཐདཔ་སྦེ་ར་ལུས་ཏེ་འདུག། ཏེ་གནད་དོན་དེ་གི་སྐོར་ལས་རྫོང་ཁག་ཚོགས་འདུ་ནང་ཡང་ཚར་ལེ་ཤ་ཅིག་ར་གསུང་གྲོས་གནང་ཡོད་རུང་སེལ་མ་ཚུགས་པར་ར་ལུས་སོ་ནུག། ཨིན་རུང་ལོ་བི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུང་ཕྱོགས་ཡིག་ཚང་གིས་ལེགས་བཅོས་ཀྱི་ལཱ་ཚུ་འབད་ནི་སྦེ་འདུག། ཏེ་ད་ལྟོ་འབད་བ་ཅིན་ལམ་ཟུར་ཁར་ཆུ་ཡུར་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ད་ཡིག་ཚང་དེ་གིས་ལམ་འདི་རྩི་ནག་ཡང་བཏང་ནི་གི་འཆར་གཞི་ཡང་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ཚར་བའི་ཤུལ་ལས་ལོ་ངོ་10དེ་ཅིག་གནས་ཚུགསཔ་ད་ལཱ་དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་8མ་ལངམ་ཅིག་བགོ་བཀྲམ་འབད་ཡོདཔ་ཨིན་མས། ཏེ་ལཱ་འདི་མཇུག་བསྡུ་བའི་སྒང་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ད་རེས་བཟུམ་ཅིག་ཁར་ལུ་ཏེ་དེ་སྐམ་པའི་སྒང་ལས་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། ཐལཝ་གིས་སྦེ་ལགས་ནཱ་ཡར་དང་མར་འགྱོ་མི་ག་རི་གི་ཐད་ཁར་ལུ་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་ཡོད། མི་སེར་ལུ་འབད་ས་ཅིག་རུང་དཀའ་ངལ་ཡོད་ལགས། ལམ་ཁ་གི་ཐལ་བ་འདི་གིས་སྦེ་ཁྱིམ་ནང་ལུ་འཛུལ། དེ་ལས་ཨ་ལུ་ཆང་ཆུ་ལུ་གནོད། དེ་ལས་ད་ལམ་གྱི་ཉེ་འདབས་ལུ་ག་ར་ཚོང་ཁང་སྦེ་ཚོང་ཁང་འདི་ཚུ་ནང་ལུ་གནམ་མེད་ས་མེད་ཐལ་བ་འཛུལ། དེ་གིས་གནོད་དེ་ར་ཡོད་ལགས། ད་དེ་ལས་ཕར་ད་ཏེ་རྩི་ནག་ཅིག་བཏང་ཨ་ཙི་ཅིག་ཧུམ་ཆི་ཆི་ཡར་སོངམ་བཟུམ་ཅིག་འབད་བ་ཅིན་དཀའ་ངལ་འདི་ལེ་ཤ་ར་སེལ་ཚུགས་ནི་མས་ཟེར་ཞུ་དོ་ལགས། ཨ་ནཱ་ལས་ཏེ་སྣུམ་འཁོར་ཆ་ཁྱབ་སྦེ་ར་ཏེ་སྣུམ་འཁོར་བཅོས་ཁང་ནང་ལས་ཕར་འཛུལ་ཏེ་འོང་ཟེར་ཞུ་ནི་ཨིན་ལགས། སྣུམ་འཁོར་གྱི་མར་ལས་ཀྱི་ཨིས་པི་རིང་ཟེར་སླབ་མས་སྨོ་ལགས། ད་ཨ་ནི་ཚུ་ལུ་ཡང་སྟབས་བདེཝ་མ་བདེཝ་དེ་ལས་རྫས་འདི་ཚུ་འབད་ས་ཅིག་རུང་ཡང་ལྷོད་ཅིག་སྦེ་སྡོད་མི་བཏུབ་པས། ད་རྩི་ནག་ཅིག་བཏང་སྟེ་ར་གནང་བ་ཅིན་འདི་ཏེ་ད་ཕན་བདེ་འདི་ག་ཅི་མི་ཐོབ་པས་ལགས། ཏེ་འགྱོ་དགོ་ར་འདི་ཧེ་མི་འདྲ་ཟེར་ཞུ་ནི་ཨིན། ཨིན་རུང་ཨ་ནི་སྦེ་ཁྲབ་ཁྲབ་ཅིག་སྦེ་བཞག་མ་ད་པ་ཅིན་ད་བཏང་མི་འདི་ལོ་10འགྲིག་མ་ཚུགས་རུང་ཏེ་ལོ་ལྔ་དྲུག་བདུན་དེ་ཅིག་གི་རྩིས་འགྲིག་ཚུགསཔ་ཅིག་སྦེ་འབད་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་ཨ་ཙི་ཆརཔ་མ་རྐྱབ་འདི་གིས་ད་རུང་ཨ་ཙི་དྲག་སྦེ་ཐལཝ་འདི་ཐལཝ་ཡོད་དེ་འབད་རུང་ལགས། ལམ་ཧོ་ཀ་ག་ཏེ་ལུ་ཡོད་ག་ཧ་ཀ་ཧོ་ཀ་ག་ཏེ་ཡོད་ག་ང་བཅས་ལམ་ལེགས་ཤོམ་སྦེ་འགྱོ་ཚུགས་ཡོད་པ་ལགས། ཏེ་གནམ་བྱཱར་ལུ་ཆརཔ་ཡོད་ཕར་ཚུར་འབད་བའི་སྒང་ལས་དེ་ལས་ཏེ་ང་བཅས་ཧོ་ཀ་འདི་མ་མཐོང་། ཆརཔ་འདི་ཡང་ཧོ་ཀ་ནང་ལྟེམ་ལྟེམ་འཛུལ་ཏེ་སྦེ། དེ་ལས་ཏང་ཏང་ཟེར་བརྡུང་བའི་སྒང་ལས་མར་ལས་བརྡུང་། དེ་ལས་མར་ཝརཀ་ཤོབ་ནང་འགྱོ། དེ་ལས་ཟེར་སོང་མནོ་མནོ་ཅིག་སླབ་མས། ཨ་ནི་སླབ་ད་རུང་ཏེ་ད་གླ་འཁོར་བཏང་སྡོད་ནི་དེ་མི་སེར་སྐྱོང་ནི་དེ་གནམ་མེད་ས་མེད་ཨ་ནི་ད་ཉེན་ཁ་ཅན་ད་དེ་ཤུལ་ལས་ག་དེ་སྦེ་སྡོད་ཚུགས་འོང་ག་ཟེར་མི་ཅིག། ཏེ་ཟླཝ་དྲུག་འབད་མི་འཁོར་ལམ་ལེགས་བཅོས་ཀྱི་ལཱ་འདི་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་ལཱ་འགོ་ག་ཅི་ར་སྒྲིག་དགོཔ་ཐོན་རུང་སྤུ་ན་གཙང་ཆུ་དང་པའི་གློག་མེ་ལས་འགུལ་དང་གཅིག་ཁར་གན་ཡིག་འདི་བརྩི་འཇོག་ཡོདཔ་སྦེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མར་གྱི་བར་ན་T20རྒྱལ་སྤྱིའི་སི་རིས་ཀྱི་འགྲན་བསྡུར་ནང་ལུ་ད་རེས་ཡང་འབྲུག་པའི་སྡེ་ཚན་གྱིས་རན་84ཐོབ་སྟེ་རྒྱལ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གྱིས་ཚར་ལྔ་བརྗེཝ་བརྗེ་ས་ར་རྒྱལ་ཁ་ཐོབ་ཡོདཔ་ད་ད་རེས་ཀྱི་འགྲན་བསྡུར་འདི་རྒྱལ་ཁ་ཐོབ་མི་དེ་གིས་རྒྱལ་སྤྱི་གི་གནས་རིམ་ནང་ཡང་ཡར་འཛེགས་ནི་བཟུམ་ཅིག་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱབ་མི་ཚོགས་སྡེའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤད་ཅི། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མར་གྱི་བར་ན་T20རྒྱལ་སྤྱིའི་སི་རིསི་གི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཚར་ལྔ་བྱེལཝ་བྱེལ་ས་ར་རྒྱལ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ས་བདག་ངན་པ་དབྱིབས་ལག་མཐོང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གོ་ལ་གསརཔ་གྱོན་ནི་ཞིང་ཁ་ལུ་སོན་བཏབ་ནི་ལེགས་པའི་གི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་ཆོས་བཤད་ནི་དང་ཉན་ནི་ཏེ་དགེ་སློང་ནང་ལུ་འཛུལ་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་མེད་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་བཀོད་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769001དང་7717257དེ་ལས་tenzinecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སན་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རཎ་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་105དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ནཱ་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་འདི་གནས་རིམ་འདི་ཨིན་པ་ཅིན་21%ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་90%དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་འདི་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་འདི་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་འདི་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་དགོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་དགོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངུལ་རྩིས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། ཧེ་མ་བཟུམ་ཅིག་དཔེ་སྦེ་ཞུ་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་ རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་ ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེང་ཛའི་ཊི་ཨིན་པས་ཟེར། ཨ་ནི་སྦེ། ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་ དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ཨ་རྟག་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱིས་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཨོའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཨའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཨའི་འདི་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ཨ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁོ་སིམ་སི་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་གཞི་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཁ་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་སྟོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མ་གྱངས་ཁ་མ་མང་མ་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ལྡན་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་ སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་སྟོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ལས་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནེ་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། བཀའ་དྲིན་ཆེ། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། ལགས། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེའོ་ང་དང་མེའོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད་འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མེའོ་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མེའོ་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མེའོ་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི་ཨིན། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་ཅིག་མར་ལས་ཡར་སེམས་འདི་སྒྲིང་སྒྲི་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག། ཨོ་འགྱོ་ཤིག། གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་150་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1་ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901་དང་77172757་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་འདེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་ གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱ་མི་ཚོགས་སྡེ་གི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གི་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ཚ་གྱང་ཡོདཔ་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མར་གྱི་བར་ན་T20རྒྱལ་སྤྱིའི་སི་རིསི་གི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཚར་ལྔ་བྱིན་ས་ར་རྒྱལ་ཡོདཔ་ཨིན། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་གི་རྒྱ་མི་ཚོགས་སྡེའི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་འདི་ནང་ལུ་ཁྲིམས་དོན་མཁས་མཆོག་དང་དྲང་ཁྲིམས་ལས་སྡེ་ནང་ལས་འབྲེལ་ཡོད་མི་ངོམ་ཚུ་གཅིག་ཁར་འཛོམས་ཏེ་དྲང་ཁྲིམས་ཀྱི་ཐོབ་དབང་ཡར་དྲག་གཏང་ནི་དང་འབྲུག་གི་ཁྲིམས་དོན་ནང་ལུ་འགན་འཁྲི་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་རྟེན་འབྲེལ་ནང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་ངོམ་གཉིས་ལུ་འབྲུག་གི་རྒྱ་མི་ཚོགས་སྡེ་ལུ་དད་དམ་གཙང་མའི་སྒོ་ལས་ཕྱག་ཞུ་མི་དང་རྒྱབ་སྐྱོར་འབད་ཡོད་མི་ལུ་ངོས་འཛིན་གྱི་ལག་ཁྱེར་གནང་ཡི། ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་ཁྲིམས་རྩོདཔ་གསརཔ་24ལུ་ལག་ཁྱེར་ཚུ་གནང་ཡོདཔ་མ་ཚད་ཁོང་ཆ་ཁྱབ་ཁྲིམས་དོན་གྱི་ལཱ་ནང་གཞུང་འབྲེལ་སྦེ་འཛུལ་ཡོད་པའི་ཁས་བླངས་དམ་བཅའ་ཕུལ་ཡོདཔ་ཨིན་མས། འབྲུག་གི་རྩ་བ་གསུམ་ལུ། དད་དམ་གཙང་ཞིང་། དད་དམ་གཙང་ཞིང་། རྣམ་དག་གི་སྒོ་ལས། རྣམ་དག་གི་སྒོ་ལས། ང་རའི་འགན་ཁུར། ང་རའི་འགན་ཁུར། ཕྱག་ཕྱིད་ཞུ་ནི་དང་། ཏེ་ལས་རིམ་འདི་ནང་མི་དབང་རྒྱལ་པོའི་སྲསམོ་མཆོག་གིས་ཁྲིམས་རྩོདཔ་ཚུ་གིས་ཁྲིམས་ཀྱི་རང་ལུགས་བདག་འཛིན་དང་དྲང་ཁྲིམས་ཀྱི་ཐོབ་དབང་ཁག་ཆེ་བའི་འགན་ཁུར་འབག་དགོཔ་སྦེ་གསུངས་ཡི། དེ་བཟུམ་སྦེ་མི་སེར་ཚུ་ལུ་ཕྱག་ཞུ་བའི་སྐབས་དྲང་བདེན་དང་ཉམ་ཆུང་དེ་ལས་སྙིང་རྗེ་གི་སྒོ་ལས་འབད་དགོཔ་ཁག་ཆེཝ་སྦེ་གསུངས་ཡི། As we move into the annual general meeting, I want to acknowledge the importance of such forums for honest dialogue and collective progress. I recall the first annual general meeting conducted last year, and it brought forward useful discussions about the challenges faced by our lawyers, issues faced affecting legal practice and professional standards. I hope that this year's discussions will be meaningful and solution-oriented. ཏེ་ཤུལ་མའི་ཉིནམ་གཉིས་ཀྱི་ཞལ་འཛོམས་ནང་གཞུང་དང་སྒེར་གཉིས་ཆ་ར་ལས་ཁྲིམས་དོན་ཁྱད་ཆོས་ཚུ་གིས་ཁྱད་རིག་གི་ཀུན་སྤྱོད་ཚུ་སྲ་བརྟན་བཟོ་ནི་དང་མི་མང་ལུ་ཕན་ཐོགས་པའི་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་དེ་བཟུམ་སྦེ་ཁྲིམས་དོན་ལས་སྡེ་ཚུ་ནང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་དབང་པོ་སྐྱོན་ཅན་ཚུ་གྲལ་འཛུགས་འབད་ནི་ལུ་གཙོ་བོ་བཏོན་ནི་ཨིན་མས། ང་བཅས་ཀྱི་འཇམ་དབྱངས་ཚོགས་སྡེ་གི་ས་ཁ་ཐུག་ལས་ཏེ་ད་རེས་བསྒྱུར་བཅོས་བཅའ་ཁྲིམས་ལེ་ཤ་ཅིག་ར་ང་བཅས་ཀྱིས་བཟོ་སྟེ་གི་སྦེ་ནཱ་ཏེ་འབག་འོང་སྟེ་གི་སྦེ་ཡོད། ཏེ་དེ་ཚུ་གསུང་གྲོས་སྦུག་ལུ་བཙུགས་ཏེ་གི་སྦེ་ཏེ་ལ་ལུ་ལེགས་བཅོས་འབད་ནི་ལ་ལུ་གསརཔ་བཟོ་ནི་ཚུ་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་གསུང་གྲོས་གནང་ནི་ཨིན་ཟེར་ཞུ་དོ་ལགས། ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འབྲུག་གི་འཇམ་དབྱངས་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ད་ཞལ་འཛོམས་འདི་ནང་ཁྲིམས་དོན་ཁྱད་ཆོས་100ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཡོངས་ཁྱབ་ཞལ་འཛོམས་ཐེངས་དང་པ་འདི་ན་ཧིང་སྤ་རོ་ལུ་ཚོགས་ཡོདཔ་ད་དེའི་སྒང་འཐུས་མི་ཚུ་གིས་དམིགས་བསལ་རྒྱབ་སྐྱོར་འབད་དགོ་པའི་མི་ངོམ་ཚུ་ལུ་ཁྲིམས་དོན་གྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2024དང་2025འི་ལོ་བསྟར་སྙན་ཞུ་ནང་ལུ་ཧ་ལམ་དངུལ་ཀྲམ་ཐེར་འབུམ་10དེ་ཅིག་མ་དངུལ་རྩིས་ཆད་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་6དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་སྤྱི་ལོ་2024དང་2025འི་ལོ་བསྟར་སྙན་ཞུ་ནང་མ་དངུལ་རྩིས་ཁ་མ་འགྲིགཔ་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་ནུག། དེ་ཡང་ཧེ་མའི་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་དངུལ་ཀྲམ་ཐེར་འབུམ་4མ་ལངམ་ཅིག་ཐོན་མི་འདི་ད་རེས་འབདཝ་ད་གཉིས་ལྟབ་ལས་ལྷག་སྟེ་ཡར་སེང་སོང་ཡོདཔ་ཨིན་མས། རྩིས་ཆད་དེ་ཚུ་ཡང་ལོ་གཅིག་ནང་རྒྱལ་ཁབ་ནང་འཁོད་ལུ་སྙན་ཞུ་533དབྱེ་ཞིབ་འབད་མི་ནང་ལས་ཐོན་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མ་དངུལ་རྩིས་ཆད་ཀྱི་གཞི་བཀོད་འདི་གཡོ་སྒྱུ་དང་རྫུས་པའི་དབྱེ་ཁག་སྦེ་བསྐྱར་ཞིབ་འབད་ཡོདཔ་ད་དེ་ཡང་གཡོ་སྒྱུ་ནང་ལུ་ཤེས་གཅིག་མཐོང་གཅིག་ར་རྫུས་པ་འབད་མི་དང་གཞན་མི་གནད་དོན་ཚུ་རྫུས་པ་ཨིནམ་སྦེ་ཆ་གནས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་རྩིས་ཆད་བརྒྱ་ཆ་95དེ་ཅིག་ལས་འཛིན་དང་དངུལ་འབྲེལ་ལས་སྡེ་གཞུང་གིས་དབང་བའི་ལས་སྡེ་དང་གཞུང་མིན་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་གློག་མེ་ལས་འགུལ་ཚུ་བརྩིས་ཏེ་འཆར་དངུལ་མེན་པའི་ལས་སྡེ་ཚུ་ཡོདཔ་ཨིན་མས། ཨིན་རུང་ལྷག་ལུས་བརྒྱ་ཆ་5དེ་ནང་ལྷན་ཁག་དང་ལས་སྡེ་ཚུ་བརྩིས་ཏེ་རྒྱལ་ཡོངས་ཚོགས་འདུ་གི་ལོ་ལྟར་འཆར་དངུལ་ཚུ་འཆར་དངུལ་བཅའ་སྒོའི་བཅའ་ཡིག་ནང་ཚུད་མི་འཆར་དངུལ་ལས་སྡེ་ཚུ་ཡོདཔ་ཨིན་མས། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ནང་ལས་གཡོ་སྒྱུ་གི་གནད་དོན་ནང་དངུལ་ཀྲམ་ས་ཡ་8ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་སྦེ་བཀོད་ནུག། དེ་བཟུམ་སྦེ་དངུལ་འབྲེལ་ཐོ་བཀོད་ནང་འཛོལ་བ་བྱུང་མི་ལུ་བརྟེན་མ་དངུལ་རྩིས་ཁ་སྒྲིག་མ་ཚུགས་མི་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་མི་འདི་ཨིན་མས། དེ་ནང་ལས་མ་དངུལ་མང་ཤོས་འདི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8ཐོན་མི་འདི་ཨིན་མས། ཨིན་རུང་ལོ་དེ་ནང་ར་ཨེ་ཤི་ཡན་གོང་འཕེལ་དངུལ་ཁང་ལུ་མ་དངུལ་ལོག་སྤྲོད་མི་དང་དངུལ་གྱི་འཛིན་ཤོག་ཚུ་དེ་སྒྲིག་འབད་མི་ཚུ་བརྩིས་ཏེ་དངུལ་ཀྲམ་ས་ཡ་184ལོག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་འོང་འབབ་སྦོམ་སྦེ་བཟོ་མི་གློག་མེའི་ལས་འགུལ་ཚུ་ནང་ལུ་མ་དངུལ་དང་འཛིན་སྐྱོང་གི་ཐད་ཁར་ལུ་འཐུས་ཤོར་དོ་ཡོདཔ་ཨིན་མས། དེ་ཡང་ཧེ་མ་གི་རྩིས་ལོ་ནང་ལུ་མ་དངུལ་རྩིས་ཁ་སྒྲིག་མ་ཚུགས་མི་ནང་ལས་གཡོ་སྒྱུ་གི་དབྱེ་ཁག་ནང་ལུ་གློག་མེའི་ལས་འགུལ་ཚུ་ནང་ལུ་དངུལ་ཀྲམ་ཐེར་འབུམ་8ལྷགཔ་ཅིག་རྩིས་ཆད་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8མ་ལངམ་ཅིག་འཛོལ་བ་ཐོན་ཡོདཔ་སྦེ་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་གཞུང་དང་གཞུང་མིན་ལས་སྡེ་ཚུ་ནང་རྩིས་ཆད་ཐོན་མི་ཚུ་གི་གྲས་ལས་བརྒྱ་ཆ་78དེ་ཅིག་ཨིན་མས། དེ་སྦེ་རྩིས་ཆད་ཐོན་མི་དེ་ཡང་གཙོ་བོ་ར་ལྕགས་ཀྱི་གོང་ཚད་ཀྱི་ཐོག་འཛོལ་བ་སྦེ་ལག་ལེན་འཐབ་ཡོད་མི་དེ་ཨིན་མས། དེ་གིས་སྦེ་ཁག་འབག་གཉིས་ལུ་དངུལ་ཀྲམ་ས་ཡ་125ལྷགཔ་ཅིག་ཐེབས་སྤྲོད་དགོཔ་ཐོན་མི་དེ་གིས་ལས་འགུལ་གྱི་འགྲོ་སོང་ཡར་སེང་སོང་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྤུ་ན་གཙང་ཆུ་ལས་འགུལ་དང་པའི་ནང་ཡང་འཛོལ་བ་ཚུ་ལུ་བརྟེན་དངུལ་ཀྲམ་ས་ཡ་378ལྷགཔ་ཅིག་རྩིས་ཆད་ཐོན་ཡོདཔ་ཨིན་མས། དེ་ཡང་རྩིས་ཞིབ་འབད་མི་ཚུ་གིས་ལས་འགུལ་གྱི་ས་ཁོངས་ཚུ་ནང་གྲ་སྒྲིག་མ་ཚུདཔ་ལས་ཁ་འབག་གི་ལཱ་གི་དོན་ལུ་དངུལ་ཀྲམ་ས་ཡ་45ལྷགཔ་ཅིག་སྤྲོད་ཡོདཔ་ལས་དེ་གིས་ཉེན་བཅོལ་དང་ཁ་འབག་བསྐྱར་གསོ་གི་འཐུས་ཡར་སེང་སོང་ནུག་ཟེར་ཨིན་མས། ད་རུང་བཟོ་སྐྲུན་གྱི་ལཱ་འབད་ནི་ཕྱིས་སོངམ་ལས་ཅ་ཆས་ཀྱི་དུས་ཚོད་རྫོགས་ཏེ་ཡོདཔ་ལས་ཟད་འགྲོ་ཐེབས་བཏང་དགོཔ་ཐོན་ཏེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རུང་རྩིས་ཞིབ་འབད་མི་ཚུ་གིས་གཞན་མི་གི་ཚ་གྱང་སྦོམ་ཤོས་འདི་མ་དངུལ་ཐེབས་སྤྲོད་མི་ཚུ་ལོག་ཐོབ་ཚུགས་པར་དུས་ཚོད་འགོར་མི་འདི་ཨིན་མས། དེ་ཡང་སྤུ་ན་གཙང་ཆུ་དྭངས་པའི་ནང་ཁག་འབག་གཅིག་ལུ་དངུལ་ཀྲམ་ས་ཡ་506ལྷགཔ་ཅིག་ལོག་ཐོབ་མ་ཚུགས་པར་དུས་ཚོད་ཕྱིས་མི་དེ་གིས་མ་དངུལ་གྱི་དཀའ་ངལ་བྱུང་ཡོདཔ་སྦེ་ཨིན་མས། ད་རུང་སྙན་ཞུ་འདི་ནང་མང་སྡེ་ཆུ་གློག་མེ་ལས་འགུལ་ནང་ཡང་རྩིས་ཁྲ་དང་ཐོ་བཀོད་བཞག་ནི་ཚུ་དུས་ཚོད་ཁར་དུས་མཐུན་བཟོ་མ་ཚུགས་པར་འདུག་ཟེར་ཨིན་མས། དེ་གིས་སྦེ་དངུལ་ཀྲམ་ས་ཡ་445ལྷགཔ་ཅིག་གཞན་ལུ་སྤྲོད་དགོཔ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་འབྲུག་མི་སྤྱི་དུང་མཁར་སྤྱི་འོག་གི་ཀི་ལོ་མི་ཊར་6འབད་མི་སྤྱི་འོག་གི་ལམ་འདི་རྩི་ནག་བཏང་དོ་ཡོདཔ་ལས་ལཱ་ཚུ་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་ཚུ་གནམ་བྱཱར་དགུན་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་མས། ད་རུང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིན་མས། འབྲུག་མི་སྤྱི་དུང་མཁར་སྤྱི་འོག་ནང་ལས་སློབ་གྲྭ་ཁ་ཐུག་འགྱོ་སའི་ལམ་གྱི་ཆ་ཤས་ཅིག་དང་ས་གནས་ཁག་ཆེ་ས་ལས་ཕར་རྩི་ནག་བཏང་ཡོདཔ་ཨིན་མས། ཨིན་རུང་བ་ཟོ་སློབ་གྲྭ་ཆེ་བ་ལས་སང་ཤིང་ཡུལ་གྱི་བར་ན་ལམ་འདི་རྩི་ནག་བཏང་པའི་སྒང་ར་འདུག། དེ་གིས་སྦེ་ད་རེས་ལམ་ཀི་ལོ་མི་ཊར་5དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་ལྷག་ལུས་ཚུ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཨ་རྟག་ལམ་རྩི་ནག་མ་བཏང་པའི་སྐབས་ལུ་བྱཱར་འདམ་དང་དགུན་ཐལཝ་ལུ་བརྟེན་སློབ་གྲྭ་དང་རྒེད་འོག་ནང་འགྱོ་མི་ཚུ་ལུ་དཀའ་ངལ་ཐོན་ཏེ་ཡོདཔ་སྦེ་བཤད་ཅི། ལམ་ཚུ་རྩི་ནག་བཏང་ཚར་བའི་སྒང་ལས་སྟབས་བདེ་ཏོག་ཏོ་འོང་ནི་མས། ཏེ་ཨ་རྟག་འབད་བ་ཅིན་ལམ་ལེགས་ཤོམ་མེད་པར་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་ཚུ་སེལ་ཚུགས་ནི་མས། ལམ་རྩི་ནག་བཏང་ཚར་བའི་ཤུལ་ཁྱད་པར་སྦོམ་སྦེ་ར་འདུག། ཏེ་ཨ་རྟག་འབད་བ་ཅིན་ལམ་བདའ་སྟེ་ཧ་ཀ་ཧོ་ཀ་ཚུ་ཡོད་ནི་དེ་གིས་སྨན་ཁང་ནང་ལྷོད་ལྷོད་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོད་རུང་ད་རེས་ཆུ་ཚོད་ཕྱེད་དེ་ཅིག་ལས་མི་འགོར་བས། ཨ་རྟག་ལམ་གྱི་གནས་སྟངས་ལུ་བརྟེན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་ཡོད་རུང་ད་རེས་ལམ་རྩི་ནག་བཏང་སྟེ་སྟབས་བདེ་ཏོག་ཏོ་ཡར་སོ་ཡི། ཏེ་དངུལ་ཀྲམ་ས་ཡ་20ལྷགཔ་ཅིག་ཟད་འགྲོ་བཏང་སྟེ་ལམ་རྩི་ནག་བཏང་མི་དེ་གིས་སྒོམ་དར་རྒེད་འོག་ནང་གི་ཁྱིམ་གུང་པ་235དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་ལས་ཕར་བཀྲ་ཤིས་གཡང་རྩེ་བུམ་སྡེ་གླིང་རྒེད་འོག་གི་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་མས། དེ་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཁོར་ལམ་རྩི་ནག་བཏང་ནི་དང་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ཡོདཔ་ད་ཏེ་ལཱ་ཚུ་ཡང་ཤུལ་མ་གི་ཟླཝ་དྲུག་གི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཨ་ནི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2017དང་2018ཀྱི་རྩིས་ལོ་ནང་འགོ་ཐོག་རྩི་ནག་བཏང་ཡོདཔ་ཨིན་རུང་གནམ་གཤིས་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཡོདཔ་ཨིན་མས། དེ་གིས་སྦེ་ཧ་ཀ་ཧོ་ཀ་ཚུ་ཐོན་ཏེ་གནམ་བྱཱར་གྱི་སྐབས་རྒྱུན་འགྲུལ་འཐབ་ནི་དེ་ཡང་ལཱ་ཁག་སུ་ཅིག་སྦེ་སྡོད་ནུག། ཏེ་ཨིན་རུང་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ད་ལཱ་ཕྱེད་ཀ་དེ་ཅིག་གོ་རིམ་དང་པའི་ནང་གཟའ་ཕུརཔ་ལུ་མཇུག་བསྡུ་སྦེ་ཡོད་མི་དེ་གིས་མི་སེར་ཚུ་ཡང་སེམས་དགའ་སྟེ་འདུག། མ་གཞི་ལཱ་གོ་རིམ་དང་པ་འདི་སྤྱི་ཟླ་དགུ་པའི་ནང་ར་མཇུག་བསྡུ་དགོཔ་ཨིན་རུང་ཚ་ཟམ་ཉམས་བཅོས་ཀྱི་ལཱ་དེ་གིས་དུམ་གྲ་ཅིག་དུས་ཡུན་ཕར་འགྱངས་འབད་དེ་ལུས་སོཔ་ཨིན་མས། ཏེ་ལཱ་ལྷག་ལུས་དེ་ཚུ་ཡང་འབད་ནི་འགོ་བཙུགས་ཏེ་ཡོདཔ་ད་སང་ཕོད་སྤྱི་ཟླ་དྲུག་པའི་ནང་མཇུག་བསྡུ་ནི་གི་རྩིས་ཨིན་མས། དེ་ལུ་ཁོང་མི་སེར་ཚུ་གིས་སླབ་མི་ནང་ལཱ་ཡོངས་རྫོགས་སྦེ་འབད་མ་ཚར་རུང་ད་རེས་ཚུན་འབད་ཚར་མི་དེ་གིས་ར་ཕན་ཐོགས་ཡོདཔ་སྦེ་ཨིནམ་ད་ལཱ་ཧྲིལ་བུམ་སྦེ་མཇུག་བསྡུ་བའི་སྒང་ལས་འདི་གནས་སྟངས་འདི་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་ཨིན་མས། གནམ་བྱཱར་ལུ་འབད་བ་ཅིན་འདི་ལགས་ཆརཔ་ཉིནམ་རན་ཆ་མེད་པར་ཆརཔ་རྐྱབ་ནི་འདུག་པ་ལགས། ཏེ་ཆརཔ་གིས་སྦེ་ནཱ་གི་ལམ་གྱི་གནས་སྟངས་འདི་ཏེ་ག་རི་འདི་ཚུ་ལ་ལུ་མ་ཐལཝ་སྦེ་ཏེ་ཐལ་ཐལ་ར་ལམ་འདི་ཚུ་ཡང་ཏེ་རི་ཆེ་སྦེ་ཨ་ནི་སྦེ་ཕར་བོ་ལོག་འགྱོ། དེ་ལས་ཨ་ནི་སྦེ་འགྱོ་ནི་འདུག་ཟེར་ཞུ་དོ་ལགས། ཏེ་ནཱ་ལུ་ཨ་ནི་ལམ་འདི་རྩི་ནག་བཏང་སྦེ་འབདཝ་ད་ཏེ་མ་འོངས་པ་ལུ་འདི་མ་པ་ང་བཅས་མི་སེར་ལུ་ཏེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ཕན་ཐོགས་ནི་མས། ད་ལྟོ་འབད་བ་ཅིན་འདི་150དེ་ཅིག་ལས་མེད་པ་ལགས། ད་ཨ་ནཱ་ལས་ཕར་འབད་བ་ཅིན་འདི་ཨ་ཙི་ཅིག་མར་ཕབ་སྟེ་ལམ་ལེགས་ཤོམ་འགྱོཝ་ད་ལུ་འདི་ཨ་ཙི་ཅིག་མར་ཕབ་འོང་མེན་ན་ཟེར་མནོ་སྟེ་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ནེམ་ཅིག་ལས་མི་འདི་ཚུ་འདི་གནམ་མེད་ས་མེད་ལམ་ཨ་ནི་ལམ་རྫོགསཔ་འབད་ནི་འདི་གིས་དེ་ལས་འདི་ག་རི་འདི་ཚུ་གནམ་མེད་ས་མེད་ཨ་ནི་ཅ་ལ་འདི་ཚུ་མེདཔ་འགྱོ་འབདཝ་ད་ལུ་འདི་ཨ་ནེམ་ཅིག་མ་ལེན་པར་ཐབས་ར་མིན་འདུག་ཟེར་ག་གིས་ཨ་ནི་སྦེ་སླབ་དེས་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཅིག་ད་ཨལ་ཀ་ཏ་འདི་ཚུ་བཏང་ཨ་ནི་འབདཝ་ད་ལུ་འདི་གི་རེཊ་འདི་ཚུ་ཨ་ཙི་ཅིག་མར་ཕབ་ཕབ་འགྱོཝ་མེན་ན་ཟེར། ལམ་ཉམས་བཅོས་འབད་མི་དེ་གིས་རིགས་གསུམ་དགོན་པ་ལུ་ལཱ་འབད་མི་ཚུ་ཡང་བརྩིས་ཏེ་ས་གནས་དེ་ནང་གི་ཁྱིམ་གུང་པ་400་དེ་ཅིག་ལུ་ཕན་ཐོགས་པའི་རེ་བ་འདུག། ཏེ་ལས་འགུལ་འདི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་41་ལྷགཔ་ཅིག་བཏང་སྟེ་ལཱ་ཚུ་འབད་དོ་ཡོདཔ་ད་མ་དངུལ་རྒྱབ་སྐྱོར་ཚུ་ཡང་རྒྱ་གར་གཞུང་གིས་འབད་ཡོདཔ་ཨིན་མས། དེ་མ་ཚད་ལས་ཁུངས་འདི་གིས་ཁམས་དྭངས་རྒེད་འོག་གི་འཁོར་ལམ་ལོག་རྩི་ནང་བཏང་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་དང་ཁུ་རུ་ཐང་གི་གཞུང་ལམ་དང་ཧ་ཀ་ཧོ་ཀ་ཚུ་གིས་སྦེ་འགྲོ་འགྲུལ་འབད་མི་དང་ས་གནས་ཀྱི་མི་སེར་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་བྱཱར་ཧོ་ཀ་ཚུ་ནང་ལུ་ཆུ་འཁྱིལ་མི་དང་རྒྱུན་ཐལཝ་གིས་སྣུམ་འཁོར་བཏང་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ལོ་པའི་ས་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུང་ཕྱོགས་ཡིག་ཚང་གིས་ཏེ་ས་གནས་དེ་ནང་ལུ་འཁོར་ལམ་བཅོ་ཁ་རྐྱབ་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་དཀའ་ངལ་དེ་མགྱོགས་པ་ར་སེལ་ཚུགས་པའི་གི་རེ་བ་འདུག། ཐང་གུ་ཝང་ཇོ་ཁ་སྤྱི་འོག་གི་ཉེ་འདབས་ལུ་ཡོད་པའི་མི་ཊར་800་འབད་མི་འཁོར་ལམ་དེ་གིས་སྤུ་ན་ཁ་ཁུ་རུ་ཐང་དང་དབང་འདུས་ཕོ་བྲང་བ་འཇོ་གི་བར་ན་རྒྱུན་འགྲུལ་འཐབ་མི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་ལམ་འདི་སྤུ་ན་གཙང་ཆུ་ལས་འགུལ་དང་པའི་ཉེ་འདབས་ལས་ཕར་ཡོདཔ་ལས་འབྲུག་གཞུང་དང་སྤུ་ན་གཙང་ཆུ་གློག་མེ་ལས་འགུལ་གྱི་བར་ན་གན་ཡིག་ཅིག་བཟོ་མི་ལུ་བརྟེན་སྤྱི་ལོ་2021ལུ་ལམ་རྒྱ་སྐྱེད་ཀྱི་ལཱ་ཚུ་འབད་བའི་སྐབས་ཨ་ནི་ལམ་འདི་དེ་སྦེ་ར་ལུས་སོཔ་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་སླབ་མི་ནང་སྤུ་ན་གཙང་ཆུ་ལས་འགུལ་དང་པའི་ཆུ་མཛོད་ཁང་འདི་གང་བའི་ཤུལ་ལུ་ལམ་འདི་མེདཔ་བཏང་འོང་མནོ་བའི་ཚ་གྱང་ཡོདཔ་ལས་ལམ་བདག་འཛིན་འཐབ་ནིའི་འགན་ཁུར་འདི་སྤུ་ན་གཙང་ཆུ་ལས་འགུལ་དང་པ་ལུ་ཕོག་ཟེར་ཨིན་མས། ཨིན་རུང་སྤུ་ན་གཙང་ཆུ་ལས་འགུལ་དང་པའི་ས་ཁོངས་ནང་ཆུ་མཛོད་ཁང་བཟོ་སྐྲུན་འབད་ནིའི་ལཱ་འདི་བཀག་བཞག་མི་ལུ་བརྟེན་ད་ལྟོ་ཚུན་ཚོད་ལམ་གྱི་གནས་སྟངས་འདི་ཅོག་འཐདཔ་སྦེ་ར་ལུས་ཏེ་འདུག། ཏེ་གནད་དོན་དེ་གི་སྐོར་ལས་རྫོང་ཁག་ཚོགས་འདུ་ནང་ཡང་ཚར་ལེ་ཤ་ཅིག་ར་གསུང་གྲོས་གནང་ཡོད་རུང་སེལ་མ་ཚུགས་པར་ར་ལུས་སོ་ནུག། ཨིན་རུང་ལོ་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུང་ཕྱོགས་ཡིག་ཚང་གིས་ལེགས་བཅོས་ཀྱི་ལཱ་ཚུ་འབད་ནི་སྦེ་འདུག། ཏེ་ད་ལྟོ་འབད་བ་ཅིན་ལམ་ཟུར་ཁར་ཆུ་ཡུར་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ད་ཡིག་ཚང་དེ་གིས་ལམ་འདི་རྩི་ནག་ཡང་བཏང་ནི་གི་འཆར་གཞི་ཡང་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ཚར་བའི་ཤུལ་ལས་ལོ་ངོ་10་དེ་ཅིག་གནས་ཚུགསཔ་ད་ལཱ་དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་8་མ་ལངམ་ཅིག་བགོ་བཀྲམ་འབད་ཡོདཔ་ཨིན་མས། ཏེ་ལཱ་འདི་མཇུག་བསྡུ་བའི་སྒང་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ད་རེས་བཟུམ་ཅིག་ཁར་ལུ་ཏེ་དེ་སྐམ་པའི་སྒང་ལས་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། ཐལཝ་གིས་སྦེ་ལགས་ནཱ་ཡར་དང་མར་འགྱོ་མི་ག་རི་གི་ཐད་ཁར་ལུ་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་ཡོད། མི་སེར་ལུ་འབད་ས་ཅིག་རུང་དཀའ་ངལ་ཡོད་ལགས། ལམ་ཁ་གི་ཐལ་བ་འདི་གིས་སྦེ་ཁྱིམ་ནང་ལུ་འཛུལ། དེ་ལས་ཨ་ལུ་ཆང་ཆུ་ལུ་གནོད། དེ་ལས་ད་ལམ་གྱི་ཉེ་འདབས་ལུ་ག་ར་ཚོང་ཁང་སྦེ་ཚོང་ཁང་འདི་ཚུ་ནང་ལུ་གནམ་མེད་ས་མེད་ཐལ་བ་འཛུལ་དེ་གིས་གནོད་དེ་ར་ཡོད་ལགས། ད་དེ་ལས་ཕར་ད་ཏེ་རྩི་ནག་ཅིག་བཏང་ཨ་ཙི་ཅིག་ཧུམ་ཆི་ཆི་ཡར་སོངམ་བཟུམ་ཅིག་འབད་བ་ཅིན་དཀའ་ངལ་འདི་ལེ་ཤ་ར་སེལ་ཚུགས་ནི་མས་ཟེར་ཞུ་དོ་ལགས། ཨ་ནཱ་ལས་ཏེ་སྣུམ་འཁོར་ཏེ་འབད་ར་ཏེ་སྣུམ་འཁོར་བཅོས་ཁང་ནང་ལས་ཕར་འཛུལ་ཏེ་འོང་ཟེར་ཞུ་ནི་ཨིན་ལགས། སྣུམ་འཁོར་གྱི་མར་ལས་ཀྱི་ཨིས་པི་རིང་ཟེར་སླབ་མས་སྨོ་ལགས། ད་ཨ་ནི་ཚུ་ལུ་ཡང་སྟབས་བདེཝ་མ་བདེཝ་དེ་ལས་རྫས་འདི་ཚུ་འབད་ས་ཅིག་རུང་ཡང་ལྷོད་ཅིག་སྦེ་སྡོད་མི་བཏུབ་པས། ད་རྩི་ནག་ཅིག་བཏང་སྟེ་ར་གནང་བ་ཅིན་འདི་ཏེ་ད་ཕན་བདེ་འདི་ག་ཅི་མི་ཐོགས་པས་ལགས། ཏེ་འགྱོ་སྒོ་ར་འདི་ཧེ་མི་འདྲ་ཟེར་ཞུ་ནི་ཨིན། ཨིན་རུང་ཨ་ནི་སྦེ་ཁྲབ་ཁྲབ་ཅིག་སྦེ་བཞག་མ་ད་པ་ཅིན་ད་བཏང་མི་འདི་ལོ་10་འགྲིག་མ་ཚུགས་རུང་ཏེ་ལོ་ལྔ་དྲུག་བདུན་དེ་ཅིག་གི་རྩིས་འགྲིག་ཚུགསཔ་ཅིག་སྦེ་འབད་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་ཨ་ཙི་ཆརཔ་མ་རྐྱབ་འདི་གིས་ད་རུང་ཨ་ཙི་དྲག་སྦེ་ཐལཝ་འདི་ཐལཝ་ཡོད་དེ་འབད་རུང་ལགས། ལམ་ཧོ་ཀ་ག་ཏེ་ལུ་ཡོད་ག་ཧ་ཀ་ཧོ་ཀ་ག་ཏེ་ཡོད་ག་ང་བཅས་ལམ་ལེགས་ཤོམ་སྦེ་སྦེ་འགྱོ་ཚུགས་ཡོད་པ་ལགས། ཏེ་གནམ་བྱཱར་ལུ་ཆརཔ་ཡོད་ཕར་ཅིག་འབད་བའི་སྒང་ལས་དེ་ལས་ཏེ་ང་བཅས་ཧོ་ཀ་འདི་མ་མཐོང་། ཆརཔ་འདི་ཡར་ཧོ་ཀ་ནང་ལྟེམ་ལྟེམ་འཛུལ་ཏེ་སྦེ་དེ་ལས་ཏང་ཏང་ཟེར་རྡུང་བའི་སྒང་ལས་མར་ལས་རྡུང་། དེ་ལས་མར་ཝརཀ་ཤོབ་ནང་འགྱོ། དེ་ལས་ཟེར་སོང་མནོ་མནོ་ཅིག་སླབ་མས། ཨ་ནི་སླབ་ད་རུང་ཏེ་གླ་འཁོར་བཏང་སྡོད་ནི་དེ་མི་སེར་སྐྱོང་ནི་དེ་གནམ་མེད་ས་མེད་ཨ་ནི་ད་ཉེན་ཁ་ཅན་ད་དེ་ཤུལ་ལས་ག་དེ་སྦེ་སྡོད་ཚུགས་འོང་ག་ཟེར་མི་ཅིག། ཏེ་ཟླཝ་དྲུག་འབད་མི་འཁོར་ལམ་ལེགས་བཅོས་ཀྱི་ལཱ་འདི་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་ལཱ་འགོ་ག་ཅི་ར་སྒྲིག་དགོཔ་ཐོན་རུང་སྤུ་ན་གཙང་ཆུ་དང་པའི་གློག་མེ་ལས་འགུལ་དང་གཅིག་ཁར་གན་ཡིག་འདི་བརྩི་འཇོག་ཡོདཔ་སྦེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མཱར་གྱི་བར་ན་T20་རྒྱལ་སྤྱིའི་སི་རིས་ཀྱི་འགྲན་བསྡུར་ནང་ལུ་ད་རེས་ཡང་འབྲུག་པའི་སྡེ་ཚན་གྱིས་རན་84་ཐོབ་སྟེ་རྒྱལ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གྱིས་ཚར་ལྔ་བརྗེ་བརྗེ་ས་ར་རྒྱལ་ཁ་ཐོབ་ཡོདཔ་ད་ད་རེས་ཀྱི་འགྲན་བསྡུར་འདི་རྒྱལ་ཁ་ཐོབ་མི་དེ་གིས་རྒྱལ་སྤྱིའི་གནས་རིམ་ནང་ཡང་ཡར་འཛེགས་ནི་བཟུམ་ཅིག་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་རྒྱབ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་གཉིས་པའི་ནང་ལུ་དབུ་བཞུགས་མཛད་གནང་ཡི། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་ལོག་ལྟབ་ལས་ལྷགཔ་ཡར་སེང་འགྱོ་མི་ལུ་བརྟེན་ཏེ་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་དང་མེན་མར་གྱི་བར་ན་ཊི་20་རྒྱལ་སྤྱིའི་སི་རིསི་གི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཚར་ལྔ་བརྒྱུད་རྗེས་ས་ར་རྒྱལ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ས་བདག་ངན་པ་དབྱུགཔ་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་ཁ་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་ལ་གསརཔ་གྱོན་ནི་དང་ཞིང་ཁར་སོན་བཏབ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་ནཱ་ འཐག་ནི་བྱེམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE་དང་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001་དང་77172757་དེ་ལས་བསྟན་འཛིན་ecpf@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མི་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞལ་འདེབས་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་ཏེ་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སན་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོདཔ་སྦེ་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཁྱོད་རའི་ཨ་ལུ་གིས་རྩེད་མི་རྩེདམོ་དེ་ཚུ་གུ་ཞག་རྩི་ཡོདཔ་འོང་ཟེར་མི་མནོ་དོ་ཡོད་རུང་དེ་ཚུ་གུ་དམིགས་བསལ་གྱིས་ཨ་ལུ་ཚུའི་འཕྲོད་བསྟེན་ལུ་གནོད་པའི་དུག་རྫས་ཞག་རྩི་འོང་ཟེར་ནི་ཨིན་མས། ཞག་རྩི་འདི་མིའི་གཟུགས་ཁམས་ལུ་གནོད་པའི་དུག་རྫས་ཅིག་ཨིནམ་ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་82ཞག་རྩི་གི་དུག་རྫས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་འཛམ་གླིང་ནང་ཞག་རྩི་ལུ་བརྟེན་པའི་གནོད་པ་ལུ་གདོང་ལེན་གྱི་ལཱ་ཚུ་འབད་དགོཔ་ལེ་ཤ་ཡོད་པའི་ནང་ལས་འབྲུག་ལུ་འབད་བ་ཅིན་གདོང་ལེན་གྱི་ལཱ་ཚུ་འགོ་བཙུགསཔ་ཅིག་ར་ཨིན་མས། ཞག་རྩི་འདི་ཅ་ལ་ལེ་ཤ་ཅིག་གུ་མཐོང་དོ་ཡོདཔ་ད་དཔེར་ན་ཁྱོད་ར་ཆུ་འཐུང་མི་གི་ཧོད་དང་ལྟོ་བཟའ་སའི་ཐ་ལི་ཡང་ཅིན་ཁྱོད་རའི་ཕ་གཞི་བུ་གཞི་སྦེ་ཐོབ་སྟེ་ཡོད་མི་ཀོ་མ་ཚུ་གུ་ཡང་ཞག་རྩི་ཡོདཔ་འོང་། ཨིན་རུང་ཞག་རྩི་ཡོད་ག་མེད་ག་བརྟག་དཔྱད་མ་འབད་ཚུན་ཚོད་ཅ་ལ་འདི་ཚུ་གུ་ཞག་རྩི་ཡོད་ག་མེད་ཧ་གོ་མི་ཚུགས་ནི་ཨིན་མས། ཏེ་ཞག་རྩི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཇུག་ལས་མཇུག་སུ་རང་གི་གཟུགས་ཁམས་ལུ་གནོད་ནི་ཨིནམ་ཐག་ཆོད་ཨིན་མས། འབྲུག་ལུ་སྤྱི་ལོ་2024ལུ་ཁྲག་ནང་ཞག་རྩིའི་ཚད་གཞི་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཇུག་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་སྟོང་ཕྲག་གསུམ་དེ་ཅིག་གུ་བརྟག་ཞིབ་འབད་ནུག། དེ་གི་གྲུབ་འབྲས་ཡང་རྣམ་རྟོག་ལང་སི་སི་སྦེ་ཐོན་ཡོདཔ་ད་དེ་ཡང་ཨ་ལུ་བཞི་གི་གྲས་ལས་གསུམ་གྱི་ཁྲག་ནང་ཞག་རྩིའི་ཚད་གཞི་མཐོ་སུ་ཡོདཔ་སྦེ་ཐོན་ནུག། ཏེ་ཞག་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཟམ་བཟའ་ཆས་དང་ཕོརཔ་ཐ་ལི་དེ་ལས་བཞེས་སྒོ་ནང་བླུག་མི་རྫས་སྦྱོར་ཚུ་དང་ཐ་ན་མཆོད་ཆས་ཚུ་གུ་ཡང་ཡོདཔ་སྦེ་ཨིན་མས། རྫོང་ཁག་21གི་གྲས་ལས་ཞག་རྩིའི་ཚད་གཞི་མཐོ་སུ་སྦེ་ཡོད་མི་ཨ་ལུའི་གྱངས་ཁ་མཐོ་ཤོས་ར་དར་དཀར་ན་ལུ་ཨིན་མས། ལ་རྒྱ་རྒེད་འོག་ནང་སྐྱེས་ལོ་40ལང་མི་རྒཔོ་དཱན་བྷ་དུར་གུ་རུང་གིས་ཁོ་རའི་ཁྱིམ་ནང་ལས་འགོ་བཙུགས་ཏེ་ཁོ་རའི་མི་སྡེ་ཉེན་སྐྱོབ་འབད་ནིའི་དམིགས་ཡུལ་བསྐྱེད་དེ་འདུག། ད་ཨ་ནི་ཞག་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་འགོ་པ་དང་འཁྲིལ་ཏེ་གླིང་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞག་རྩི་ཡོད་པའི་གི་ཏེ་སྨོ་ཞག་རྩི་ཨ་ལུ་གི་ཁྲག་ནང་ལུ་ ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། ཁོ་གིས་ཁོ་རའི་ཐབ་ཚང་ནང་གི་ཅ་ཆས་ཚུ་ག་ར་སོར་ཞིནམ་ལས་ཞ་རྩི་མེད་མི་ཚུ་བཙུགས་ཡོདཔ་ད་ཁོ་རའི་ཨ་ལུ་གཉིས་ཉན་འཇོག་འབད་ནི་གི་དོན་ལུ་འདྲེ་རྒྱལ་སྦེ་ཁྱིམ་ནང་ཞ་རྩི་འོང་སྲིད་ནི་ཨིན་མི་ཅ་ཆས་ཚུ་ག་ར་སོར་ནི་གི་མནོ་བསམ་འདུག། यो चाहिँ यो रहेछ हौ हाम्रो यो। हलुनीको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब དེ་གུ་ཁོ་རའི་གཡུས་ཁའི་མི་སེར་ཚུ་ལུ་ཞ་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དོ་ཡོདཔ་མས། ཁོ་གིས་ག་ཅི་འབད་དེ། ཁོ་གིས་གོ་ལ་ཚུ་ཡང་བཀབ་བཞག་སྟེ་ལོ། ག་ཅི་འབད་དེ་ལོ། གོ་ལ་ཚུ་ཕོལ་འབད་འབད་ར། ཨིན་རུང་ཞ་རྩི་འདི་ཁྱིམ་ནང་རྐྱངམ་ཅིག་མེན་པར་ཨ་ལུ་ཚུ་དུས་ཡུན་མང་སུ་སྦེ་སྡོད་ས་སློབ་གྲྭ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཡང་འོང་སྲིད་ནི་ཨིན་མས། ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་ཀྱི་རོགས་གསརཔ་སྦེ་ཅིག་འབད་སྦེ་ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡང་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། ཞ་རྩི་དང་དེ་གི་གནོད་པ་ཚུ་གི་སྐོར་ལས་ཧ་གོ་བའི་ཤུལ་ཟླ་བ་དང་ཁོ་གི་ཆ་རོགས་ཚུ་གིས་གཙང་སྦྲ་ལུ་གཙོ་བོ་བཟུང་ཞིནམ་ལས་ཨ་ལུ་ཚུ་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ད་རུང་དར་དཀར་ན་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་གཞན་མི་ཅིག་ནང་ཞ་རྩི་བཀག་ནིའི་ཐབས་ལམ་སོ་སོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་པ་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པོ་རོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། ཟས་བཅུད་ཨའི་རོན་དང་ཀེལ་ཤི་ཡམ་ཡོད་པའི་བཞེས་སྒོ་རིགས་ཚུ་གིས་ཞ་རྩི་ཚུ་གཟུགས་ཁར་སིམ་ནི་ལས་བཀག་ཚུགས་དོ་ཡོདཔ་མས། འབྲུག་ལུ་ཞ་རྩིའི་སྐོར་ལས་གོ་བརྡ་སྤེལ་ནི་འདི་ཐིམ་ཕུག་དང་ཕུན་ཚོགས་གླིང་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་སྤྱི་ལོ་2018ལས་འགོ་བཙུགས་ནུག། ཞིབ་འཇུག་གི་སྐབས་ཞིབ་འཚོལ་པ་གཙོ་བོ་ཅིག་ཨ་མེ་རི་ཀ་ལས་ཨ་ལུའི་མཁས་མཆོག་ཨིན་མི་དྲུང་འཚོ་ཕི་ལིབ་ཨར་བ་ལི་ཨིན་མས། ཁོ་གིས་སླབ་མི་ནང་ཞིབ་འཇུག་འདི་ཡང་ཞ་རྩི་དང་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་གི་བར་ན་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། We found about 52% of the kids here in Thimphu had levels of 5 or higher. ང་བཅས་ཀྱི་ཐིམ་ཕུག་ལུ་སྡོད་མི་ཨ་ལུ་བརྒྱ་ཆ་52དང་ཕུན་ཚོགས་གླིང་ལུ་ཨ་ལུ་བརྒྱ་ཆ་26གི་ཁྲག་ནང་ཞ་རྩིའི་ཚད་གཞི་5དང་དེ་བ་མཐོཝ་ཡོདཔ་སྦེ་མཐོང་ཡི། དེ་འབདཝ་ལས་སྟབས་མ་བདེཝ་སྦོམ་ཡོདཔ་སྦེ་ངོས་འཛིན་འབད་ཡི། དེ་ལས་དེ་གི་རྒྱུ་རྐྱེན་ཚུ་བལྟ་ནི་འགོ་བཙུགས་ཡི། Over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. རྒྱལ་ཡོངས་གནས་ཚད་ཀྱི་ཞ་རྩིའི་ཞིབ་འཇུག་དང་འཁྲིལཝ་ད་འབྲུག་པའི་ཨ་ལུ་བརྒྱ་ཆ་39དེ་ཅིག་ལུ་ཁྲག་ཉུང་བའི་ནད་གཞི་ ཨེ་ནི་མི་ཡ་འདི་ཡོདཔ་སྦེ་ཨིནམ་ད་ཁྲག་ནང་ཞ་རྩིའི་ཚད་གཞི་ཡར་སེང་འགྱོ་བའི་སྒང་ལས་ཨེ་ནི་མི་ཡ་ནད་གཞི་ཐོབ་ནིའི་ཉེན་ཁ་ཡང་ཆེ་སུ་ཡོདཔ་ཨིན་མས། So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. ད་རེས་རྒྱལ་ཁབ་ནང་ཅ་ཆས་ཚུ་གུ་ཞ་རྩིའི་ཚད་གཞི་བརྟག་དཔྱད་འབད་ནིའི་འཕྲུལ་ཆས་གཉིས་རྐྱངམ་ཅིག་ཡོདཔ་ད་འཕྲལ་ཁམས་ཅིག་ཁར་གསོ་བའི་ལྷན་ཁག་གིས་འཕྲུལ་ཆས་ཚུ་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་བརྟག་དཔྱད་འབད་ནི་འགོ་བཙུགས་ནུག། དེ་འབདཝ་ལས་ཨ་ལུ་ཚུ་ཞ་རྩིའི་གནོད་པ་ལས་ཉེན་སྐྱོབ་འབད་དགོ་པའི་གྲུབ་འབྲས་ཡང་གསལ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་གཞུང་གི་ཧོངས་ལས་ཞ་རྩི་ལུ་བརྟེན་པའི་གནོད་པ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལོགས་གཅིག་ཁ་ལས་ཕྱགས་སྙིགས་ཚུ་མེ་བཏང་མི་དང་སྣུམ་འཁོར་གྱི་བཙོག་རླུང་ལས་ཐོན་མི་དུག་རྫས་ཀྱི་རིགས་ཀེཌ་མི་ཡམ་དང་མར་ཀུ་རི་དེ་ལས་ཨར་སེ་ནིཀ་ཚུ་གིས་མི་རྒན་གཞོན་མེད་པར་ག་རའི་ཚེ་སྲོག་ལུ་བར་ཆད་རྐྱབ་རྐྱབ་ས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཚོང་ཁང་ཚུ་གི་གདོང་ཁ་ལས་ཕར་ཕྱགས་སྙིགས་སྤུངས་བཞག་ས་མཐོང་དོ་ཡོདཔ་ད་ས་གནས་དེ་ཁར་ཕྱགས་སྙིགས་བཀོ་སའི་ས་གོ་ཡོད་དོན་དེ་ཅིག་མེདཔ་ལས་མེ་བཏང་ནི་ལས་བརྒལ་ཐབས་གཞན་མེདཔ་ཨིན་མས། ཕྱགས་སྙིགས་མེ་བཏང་ནི་འདི་དུས་རྒྱུན་གྱི་ལཱ་ཅིག་སྦེ་ཐོན་ཡོད་རུང་ཕྱགས་སྙིགས་མེ་བཏང་མི་ལས་ཐོན་མི་དུག་རྫས་ཚུ་གིས་རང་གི་འཕྲོད་བསྟེན་ལུ་གནོདཔ་ཨིན་ཟེར་ཧ་གོ་མི་དག་པ་ཅིག་ར་ཨིན་མས། སྐྱེས་ལོ་60ལང་མི་མཚོ་མོ་གིས་སླབ་མི་ནང་ས་གནས་དེ་ཁར་སྡོད་མི་ཚུ་དེ་བཟུམ་མའི་གནས་སྟངས་ནང་ར་སྡོད་ཡི་ཟེར་བཤད་ཅི། ངེ་གི་ཕྱགས་སྙིགས་ཚུ་ཉིནམ་གཉིས་ཀྱི་བར་ན་ཚར་རེ་མེ་བཏང་དོ། དེ་སྦེ་མེ་བཏངམ་ད་ར་ང་བཅས་ཀྱི་ཨ་ལུ་ཚུ་ནཝ་མས། ང་ལུ་ཚོགས་མཚམས་ཡང་ཡོད། ཕྱགས་སྙིགས་ཚུ་ག་ར་མེ་བཏང་མ་ཚར་ཚུན་ཚོད་ས་གནས་དེ་ཁར་སྡོད་དོ། ཕྱི་རུ་ཁམས་འདི་མི་ཚུ་ཁོང་རའི་ཁྱིམ་ནང་འགྱོ་བའི་སྒང་ཨིནམ་ལས་ཕྱགས་སྙིགས་ཚུ་མེ་བཏང་མི་ཚུགས་པས། དེ་འབདཝ་ལས་དྲོ་པ་ཆུ་ཚོད་7དེ་ཅིག་ཁར་བཏངམ་ཨིན། ངེ་གི་ཁྱིམ་ནང་སྡོད་མི་ཚུ་ལུ་ཡང་ཕྱགས་སྙིགས་ཚུ་དྲོ་པ་ར་མེ་བཏང་ཟེར་སླབ་ཨིན། ང་བཅས་ར་ཨིན་རུང་ཕྱགས་སྙིགས་ཚུ་མེ་བཏངམ་ད་དུ་པ་གིས་སྐྱོནམ་ཡང་ཡོདཔ་མས། དེ་སྦེ་ལཱ་ཁག་རྐྱབ་མི་འདི་མཚོ་མོ་རྐྱངམ་ཅིག་མེན་པས། ད་ལྟོ་དྲོ་པ་གི་ཆུ་ཚོད་6:30དུམ་ཅིག་ཨིན་རུང་ཁྱིམ་ཆུང་ཀུ་ཅིག་གི་ནང་ན་སྐྱེས་ལོ་63ལང་མི་བག་ཏ་བྷ་དུར་འདི་ཁོ་གི་ཁྱིམ་གྱི་ཕྱི་ཁར་ཆུ་ཤོག་དང་འགྱིབ་ཚུ་མེ་བཏང་མི་ལས་ཐོན་མི་དྲིམ་གྱིས་སྡོད་མ་ཚུགས་པར་གཉིད་ཡང་ལེགས་ཤོམ་སྦེ་ལོག་མ་ཚུགས་པར་འདུག། Wakcha thur sinus ka mar bacharu. ངེ་གི་ཨ་ལུ་ཅིག་ལུ་ཡངམ་ཡོད། ཏེ་ཕྱགས་སྙིགས་ཚུ་མེ་བཏངམ་ད་ར་མོ་གི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཀྱི་གཡུས་ཁ་ལུ་ཨ་ལུ་ཆུང་ཀུ་ཚུ་ཡོདཔ་ལས་དུ་པ་གིས་ཁོང་ཆ་ཁྱབ་ནདཔ་མི་ཐོན་ག་མནོ་ཚ་གྱང་ལངམ་མས། Nang dok pe chansa. Oni ama hang te mar dun ni waksa ba. Ai masela. Ama singe nang dok tu oni. ཕྱགས་སྙིགས་ཚུ་མེ་བཏང་བའི་སྐབས་མིག་གིས་མ་མཐོང་པའི་དུག་རྫས་ཚུ་ཐོནམ་ཨིན་མས། ཏེ་དུག་རྫས་དང་ལྕགས་ཀྱི་རིགས་ཚུ་ས་དང་ཆུ་ནང་སིམ་དོ་ཡོདཔ་ད་དུག་རྫས་ཚུ་གི་གྲས་ལས་ཞ་རྩི་གིས་མ་དོ་བར་མར་ཀུ་རི་དང་ཨར་སེ་ནིཀ་དེ་ལས་ཀེཌ་མི་ཡམ་ཟེར་མི་ཚུ་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ཨིན་མས། ང་བཅས་ཡང་ཕམ་ཅིག་འབདཝ་ལས་དེ་གིས་ང་བཅས་ཀྱི་ཨ་ལུ་ཚུ་ལུ་མི་གནོད་ག་ཟེར་ཚ་གྱང་ལངམ་མས། དུག་རྫས་འདི་ཚུ་ལས་ནད་གཞི་ལེ་ཤ་ཐོབ་དོ་ཡོདཔ་ལས་ཁོང་ལུ་གནོད་འོང་ཟེར་འདྲོགཔ་མས། ང་གིས་ཕྱགས་སྙིགས་ཤོག་གུ་སྒྲོམ་ཚུ་བཙོང་། དེ་མེན་པར་བཙོང་མ་བཏུབ་མི་ཚུ་ཨིན་པ་ཅིན་དུས་ཞིནམ་ལས་ཉིནམ་མེན་པར་ཕྱི་རུ་མི་ག་ར་ཉལ་ཚརཝ་ད་ཆུའི་མཐའ་མ་སྦེ་མེ་བཏངམ་ཨིན། ཨིན་རུང་གཙང་ཆུ་ལོགས་ལུ་ཡང་གནད་དོན་འདི་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ད་ད་རིམ་བཞིན་དུ་གཡུས་ཁའི་མི་ཚུ་གཅིག་ཁར་འཛོམས་ཞིནམ་ལས་ཁོང་རའི་མཐའ་འཁོར་ཕྱགས་བདར་རྐྱབ་ཨིན་མས། ཏེ་ཐབས་ལམ་འདི་དྲག་ཤོས་ཡོད་དོན་དེ་ཅིག་མེན་རུང་མི་སྡེ་ཆུང་ཀུ་ཅིག་གི་ཧོངས་ལས་ཁོང་རའི་འཕྲོད་བསྟེན་དང་རླུང་གི་སྤུས་ཚད་ཀྱི་དོན་ལུ་བརྩོན་ཤུགས་བསྐྱེད་དེ་ལཱ་ཚུ་ད་ལྟོ་འགོ་བཙུགསཔ་ཅིག་ར་ཨིན་མས། དུག་རྫས་ཚུ་ལས་བརྟེན་པའི་གནོད་པ་འདི་ཕྱགས་སྙིགས་ཚུ་ལུ་རྐྱངམ་ཅིག་མེན་པར་དུག་རྫས་ལྕགས་ཀྱི་རིགས་ཚུ་སྣུམ་འཁོར་བཅོ་ས་ལས་ཡང་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ལྕགས་བཟོའི་ལཱ་འབད་མི་ཚུ་གུ་ཞིབ་འཇུག་ཅིག་འབད་བའི་སྐབས་ལྕགས་དང་འབྲེལ་བའི་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཚུ་དང་ཁོང་རའི་བཟའ་ཚང་ཚུ་ལུ་ལྕགས་ཀྱི་རིགས་དུག་ཅན་ཚུ་གིས་གནོད་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། वर्कशॉप में काम करके अभी 15 इयर्स हो रहा है। तो शुरू शुरू में ང་ར་སྣུམ་འཁོར་བཅོ་མི་ཅིག་སྦེ་ལཱ་འབད་དེ་ལོ་15་ཡར་སོ་ཡི། ཏེ་ཧེ་མ་ལཱ་འགོ་བཙུགས་པའི་སྒང་གཟུགས་ཁ་ལུ་དམ་བྱེམ་བཟུམ་མའི་རྨ་ཚུ་ཐོན་ཡི། ཨིན་རུང་ད་རེས་འདི་ཚུ་མི་ཐོན་པས། དྲུང་འཚོ་འབད་སར་སྟོནམ་ད་ལུ་ཁོང་གིས་ང་བཅས་ཆ་ཁྱབ་ལྕགས་དང་རྫས་སྦྱོར་ཚུ་དང་ལཱ་འབདཝ་ལས་འདི་ཚུ་ཐོན་ར་ཐོན་འོང་ཟེར་ཨིནམ་ད་དེ་སྦེ་ར་དྲག་འོང་ཟེར་སླབ་དེས། དེ་སྒང་དུག་རྫས་ཚུའི་ཉེན་ཁ་གི་སྐོར་ལས་ཧ་མ་གོ། पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। དེ་བཟུམ་མའི་ལཱ་འབད་མི་ཚུ་ལུ་ལཱ་འདི་དུས་རྒྱུན་དུ་འབད་དགོཔ་ལས་ཉེན་ཁ་ག་དེམ་ཅིག་ཡོདཔ་ཨིན་ན་འདི་མིག་གིས་མི་མཐོངམ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཏོ་དང་ས་སྣུམ་དེ་ལས་སོར་ཐེབས་ཅ་ཆས་ཚུ་ལག་ལེན་འཐབ་མི་ལྕགས་ཀྱི་རིགས་དུག་ཅན་ཚུ་མཐའ་འཁོར་ལུ་རྐྱངམ་ཅིག་མེན་པར་ལཱ་འབད་མི་ཚུ་དང་གཅིག་ཁར་ཁོང་གི་ཁྱིམ་ནང་ཨ་ལུ་དང་བཟའ་ཚང་ཚུ་འབད་སར་ཡང་ལྷོདཔ་ཨིན་མས། སྣུམ་འཁོར་བཅོ་མི་སྦེ་ལཱ་འབད་དེ་ལོ་34་ཡར་སོ་ཡི། འཕྲལ་འཕྲལ་ར་མགུ་ཏོ་ནང་གཟུགས་ཀྱི་པགས་ཀོ་གུ་ཡང་རྨ་ཚུ་ཐོནམ་ཨིན། འགོ་བཙུགས་པའི་སྒང་ལག་པ་ལུ་དམ་བྱེམ་བཟུམ་སྦེ་རྨ་ཚུ་ཐོན་ནི་ཡོད་རུང་ད་རེས་མི་ཐོན་པས། ཏེ་མགུ་ཏོ་ན་མི་གི་ཐད་ལུ་དེ་ཚུ་དུག་རླུང་དང་ཡང་ཅིན་དུག་རྫས་ཚུ་ལས་ཨིན་ན་མེན་ན་སླབ་མི་ཤེས་པས། དྲུང་འཚོ་འབད་སར་འགྱོཝ་ད་ཁོང་གིས་ཡང་དོན་དག་ཏན་ཏན་སྦེ་སླབ་མི་ཤེས་པས། पता नहीं चला अभी। डॉक्टर के पास गया था, वैसा कुछ नहीं बोला उन्होंने। སྣུམ་འཁོར་གྱི་ས་སྣུམ་དང་གཞན་མི་ཕྱགས་སྙིགས་ཚུ་ལས་ཐོན་མི་ལྕགས་ཀྱི་རིགས་དུག་ཅན་ཀེཌ་མི་ཡམ་དང་ཨར་སེ་ནིཀ་དེ་ལས་མར་ཀུ་རི་ཟེར་མི་ཚུ་ཡུར་བ་དང་ས་ཁ་ལུ་སིམ་དོ་ཡོདཔ་ལས་དེ་ཚུ་ལཱ་འབད་མི་རྐྱངམ་ཅིག་མེན་པར་སྣུམ་འཁོར་བཅོ་སར་འོང་མི་ཚུ་ལུ་ཡང་གནོད་པ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་ནང་ཡུདཔ་ཐེངས་ཅིག་འགྱོཝ་ཙམ་ཅིག་གིས་དེ་ཁར་འོང་མི་ཚུ་དང་ཁོང་གི་ནང་ལས་ཡང་ཨ་ལུ་ཚུ་ལུ་མིག་གིས་མ་མཐོང་བའི་དུག་རྫས་ཚུ་གིས་གནོད་ནི་གི་ཉེན་ཁ་འདུག། ག་རི་བཅོས་ཏེ་ཚར་ཏེ་ཝརཀ་ཤོབ་ཁར་བཙུགས་ནི་ལགས། མ་པ་རང་གོར་ཇོང་ལ་ལགས། ག་རི་བཅོས་ཡོདཔ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་གཤེགས་བཅུག་ནི་གི་ལགས། ངེའི་ཝརཀ་ཚར་རིག་ཕར། ང་རའི་སྣུམ་འཁོར་འདི་སྣུམ་འཁོར་བཅོ་ཁང་ནང་བསྐྱལཝ་ད་ངེ་གི་ཨ་ལུ་དེ་ཡང་སྣུམ་འཁོར་བཅོ་ཁང་གི་རྩ་བ་ལས་ཕར་རྩེདམོ་རྩེ་སྡོདཔ་ཨིན། ཏེ་ང་ར་སྣུམ་འཁོར་བཅོ་ཁང་ཚུ་ནང་ཟླཝ་རེ་ནང་ཚར་བཞི་བཞི་དེ་རེ་འགྱོ་ནི་ཡོད། ཨ་ལུ་ཚུ་ནདཔ་ཐོན་ནིའི་དོན་ལུ་ལཱ་ཁག་སྦེ་ཐལཝ་ནང་རྩེདམོ་རྩེ་དགོཔ་མིན་འདུག། དུག་རྫས་འདི་ཚུའི་དྲིམ་མནམ་ཙམ་གྱིས་ནཝ་མས། ངེ་གི་བུ་འདི་ད་ལྟོ་ཡང་དྲོད་འབར་རྐྱབ་གློ་འབར་ལྷ་པ་བསུབ་སྟེ་མ་དྲག་པར་ཡོད། ཨོ་མ་བུ་མར་མེ་མར་ས་ཅོག་ཙེ་ལགས། ཕི་བར་ཏེ་ཉོག་ནི་ཚ་རིམས་ཏེ་ཉོག་ནི་ར་ནིང་ནོ་སི་ལགས། མི་ར་ནིང་ནོ་སི་ཏེ་ཉོག་ནི་ཨོ་ནི་ནང་ཆོ་ཅ་ཀོག་ཙེ་ཨོ་མ་བུ་ལགས། རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ལམ་ཨ་ལུ་ག་ར་ཉེན་སྲུང་གི་ཚད་གཞི་ལས་བརྒལ་བའི་རླུང་མ་སྤྱོད་དོ་ཡོདཔ་སྦེ་ཨིནམ་ད་འབྲུག་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏུལ་སི་རམ་ཤར་མ་གིས་སླབ་མི་ནང་མི་རྒན་ཤོས་དང་ཕྱདཔ་ད་ཨ་ལུ་ཚུ་གི་གཟུགས་ཁར་དུག་རྫས་ཅན་གྱི་ལྕགས་ཀྱི་རིགས་ཚུ་ཚར་བཞི་དང་ལྔ་བ་མཐོཝ་སྦེ་སིམ་དོ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། ལེཌ་མར་ཀུ་རི་ཀེཌ་མི་ཡམ་ཨར་སེ་ནིཀ་འདི་ཚུ་གིས་ཨ་ལུ་གི་གཟུགས་ཁར་ལུ་འཛུལ་བ་ཅིན་གནམ་མེད་ས་མེད་ཐོ་ཕོག་ལགས། དེ་གིས་ཨ་ལུ་གི་ཡར་རྒྱས་འགྱོ་ནི་ལུ་ཁོ་ར་གི་ཡར་ལེབ་ལུ་ཐོ་ཕོག་ནི་མ་ཚད་ཁོ་ར་གུ་ལགས་དཔེ་ཆ་ནང་ལུ་སྤྱན་ཟུར་བཀོད་ནི་ལུ་ཡང་ཨ་ཙི་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཁོ་ར་གི་སྤྱོད་ལམ་འབད་བཞག་བྱ་བཞག་ལུ་ཡང་གནམ་མེད་ས་མེད་ཐོ་ཕོག། དེ་བཞིན་དུ་ཁོ་ར་ལུ་གཟུགས་ཁར་ལུ་ཁྲག་འདི་ཚུ་ཉུང་སྦེ་ཁོ་ར་ལུ་ང་བཅས་ཨིང་སྐད་ནང་ཨེ་ནི་མི་ཡ་ཟེར་སླབ་སྨོ་ལགས། ཁྲག་འདི་ཚུ་ཉུང་ཁོ་ར་ལུ་དོན་ཧིང་དེ་ལས་མཁལ་རྡོག་དང་ཨ་ནི་འདི་ཚུ་ལུ་ཡང་ཐོ་ཕོག་འོང་ལགས། འབྲུག་ལུ་ཞ་རྩི་དང་དུག་ཅན་གྱི་ལྕགས་ཚུ་ལས་བརྟེན་པའི་གནོད་པ་གི་སྐོར་ལས་དྲག་རྒྱས་སྦེ་ཧ་གོ་དོ་ཡོད་རུང་། དྲི་བ་ཁག་ཆེ་ཤོས་ར་འབྲུག་པའི་ཨ་ལུ་ཚུ་ཉེན་སྐྱོབ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་ག་དེ་སྦེ་ར་ཡོད་ག་ཟེར་མི་འདི་ཐོནམ་ཨིན་མས། ལྷོ་ཨ་མེ་རི་ཀ་བཟུམ་མའི་རྒྱལ་ཁབ་ཚུ་གིས་སྤྱི་ལོ་1970གྲངས་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་འགོ་བཙུགས་ནུག། འབྲུག་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ཞ་རྩིའི་ཚད་གཞི་གི་ཞིབ་འཇུག་འདི་སྤྱི་ལོ་2024ལུ་འགོ་འདྲེན་འཐབ་ཡོདཔ་ཨིན་རུང་ད་རེས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་གྲས་ལས་འབྲུག་གིས་དེ་སྦེ་ཐབས་ལམ་བཏོན་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ཀླདཔ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་སྒོ་བདེའི་ལས་རིམ་དང་ཞ་རྩིའི་རྒྱུ་རྐྱེན་ཚུ་བརྟག་དཔྱད་འབད་མི་གིས་མ་དོ་བར་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་གི་དོན་ལུ་ཨ་ལུའི་མཐའ་འཁོར་འཕྲོད་བསྟེན་གྱི་སློབ་ཚན་ཚུ་ཡང་བཟོ་སྟེ་འདུག། དེ་ལས་སྤྱི་ཟླ་དགུ་པའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་ཁ་ཐུག་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་གི་འཆར་གཞི་ཚུ་གསུངས་པའི་ཁར་དཀའ་ངལ་དེ་ལུ་རྒྱལ་སྤྱིའི་ཧོངས་ལས་གདོང་ལེན་འབད་དགོཔ་སྦེ་གསུངས་ཡི། Bhutan is committed to eliminating childhood lead exposure in འབྲུག་གི་ཁ་ཐུག་ལས་ཨ་ལུ་ཚུ་ལུ་ཞ་རྩི་གི་གནོད་པ་རྩ་ལས་མེདཔ་སྦེ་བཟོ་ནི་གི་ཁས་ལེན་ཡོད། ང་བཅས་ཀྱིས་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་བརྒྱུད་དེ་ཐོན་སྐྱེད་ཚུ་དང་ས་དང་ཆུ་དེ་ལས་མཐའ་འཁོར་ལུ་ཞ་རྩི་གི་ཚད་གཞི་ག་དེ་སྦེ་ར་འོང་དགོཔ་ཨིན་ན་གི་ལཱ་ཚུ་ལུ་བརྩོན་ཤུགས་བསྐྱེད་ནི་ཨིན། ད་རུང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཉེན་ཁ་ཆེ་བའི་ས་གནས་ནང་སྡོད་མི་ཨ་ལུ་ཚུ་གི་ཁྲག་ནང་ཞ་རྩིའི་ཚད་གཞི་བརྟག་དཔྱད་འབད་ནི་གི་ལམ་ལུགས་ཅིག་ཡང་འགོ་བཙུགས་འོང་། དེ་དང་གཅིག་ཁར་ཞ་རྩིའི་གནོད་པ་བཀག་ནི་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཨ་ལུའི་ཟས་བཅུད་དང་འཕྲོད་བསྟེན་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན། Lead consumption, lead absorption. འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་གནས་ཚད་ཁར་དེ་སྦེ་ཁས་ལེན་འབད་མི་དེ་ཡང་ང་བཅས་རའི་རྒྱལ་ཁབ་ནང་དང་དེ་གི་ནང་ལས་ཡང་སློབ་ཁང་དང་སྨན་ཁང་དེ་ལས་མི་སྡེ་ཚུ་ནང་ལཱ་ཚུ་འགོ་བཙུགས་ཏེ་ཡོད་པའི་བརྡ་སྟོནམ་ཨིན་མས། ཨིན་རུང་འགན་ཁུར་འདི་གཞུང་རྐྱངམ་གཅིག་གུ་མེན་པར་ང་བཅས་ར་བཟའ་ཚང་དང་ཤེས་ཡོན་སྤེལ་མི་ཚུ་བརྩིས་ཏེ་མི་ཁུངས་ག་ར་ལུ་ཕོགཔ་ཨིན་མས། དེ་འབདཝ་ལས་མཇུག་ལས་མཇུག་སུ་གནས་སྟངས་ག་ཅི་བཟུམ་ཅིག་འོང་ནི་ཨིན་ན་འདི་ད་རིས་ང་བཅས་ཀྱིས་འབད་མི་ལཱ་ཚུ་ལུ་རག་ལས་ནི་ཨིན་མས། ཏེ་ང་བཅས་རའི་ཨ་ལུ་ཚུ་མིག་གིས་མ་མཐོང་པའི་དུག་ཅན་ཚུ་ལས་ཉེན་སྐྱོབ་འབད་ཚུགས་པ་ཅིན་ང་བཅས་རའི་རྒྱལ་ཡོངས་ར་ཉེན་སྐྱོབ་འབད་དོ་བཟུམ་ཅིག་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་སིན་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་105དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མི་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟང་བའི་བཞེས་སྒོ་འགྲོ་མ་ཚུགས། ངན་ངན་པའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་སྐྱོ་མི་སྐྱོ་བ་ཡི། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་ལུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོའི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, I am Yeshi Gyaltsen and you're watching the English news on BBS. First, the headlines. Her Royal Highness Princess Sonam Dechen Wangchuck, President of the Bar Council of Bhutan, graces Bar Council's second annual general meeting. Financial irregularities in 2024-2025 amount to almost 10 billion ngultrum. Hydropower projects account for more than three quarters. And Bhutan seals men's T20 international bilateral series against Myanmar with dominant 5-0 win. Now the details. Her Royal Highness Princess Sonam Dechen Wangchuck, President of the Bar Council of Bhutan, graced the Bar Council's second annual general meeting in Thimphu today. The meeting brings together legal professionals and key justice sector stakeholders to strengthen access to justice, uphold professional ethics, and enhance accountability within Bhutan's legal profession. During the ceremony, Her Royal Highness awarded certificates to two individuals recognizing their dedicated service and contributions to the Bar Council of Bhutan. Her Royal Highness also granted practicing certificates to 24 new lawyers, followed by an oath-taking ceremony marking their formal entry into legal practice. འབྲུག་གི་རྩ་བ་གསུམ་ལུ། དད་དམ་གཙང་ཞིང་། དད་དམ་གཙང་ཞིང་། རྣམ་དག་གི་སྒོ་ལས། རྣམ་དག་གི་སྒོ་ལས། ང་རའི་འགན་ཁུར། ང་རའི་འགན་ཁུར། ཕྱག་ཕྱི་ཞུ་ནི་དང་། Addressing the gathering, Her Royal Highness underscored the vital role of lawyers in upholding the rule of law and ensuring access to justice. Her Royal Highness emphasized the importance of integrity, humility, and compassion in delivering justice and serving the people. As we move into the annual general meeting, I want to acknowledge the importance of such forums for honest dialogue and collective progress. I recall the first annual general meeting conducted last year, and it brought forward useful discussions about the challenges faced by our lawyers, issues faced affecting legal practice and professional standards. I hope that this year's discussions will be meaningful and solution-oriented. Over the next two days, legal professionals from both public and private sector will focus on strengthening professional ethics, expanding legal aid and pro bono services, promoting people-centric justice, and addressing emerging challenges within the legal sector, including gender-based violence and disability inclusion. The Bar Council of Bhutan has brought forward several proposed changes to existing laws. These will be thoroughly discussed from tomorrow onwards, and where necessary, amendments will be made or new regulations drafted. More than 100 legal professionals are attending the meeting organized by the Bar Council of Bhutan with support from UNDP. The first annual general meeting held last year in Paro urged members to provide free legal services, especially to the marginalized and vulnerable population. Tashi Dekar, BBS News. Audit irregularities have more than doubled in just a year, raising concerns about how public money is being managed. The Royal Audit Authority's annual report for 2024-2025 shows financial irregularities worth almost 10 billion ngultrum. This is an increase of nearly 6 billion ngultrum compared to the previous financial year. According to the Royal Audit Authority, financial irregularities for 2024 to 2025 total 9.9 billion ngultrum compared to 3.96 billion ngultrum the year before, which is more than two and a half times. The findings are drawn from 533 reports conducted nationwide during the year. The RAA this time revised its categorization framework, classifying irregularities that appeared to involve deliberate wrongdoing under fraud, while all other cases were treated as errors. According to the report, nearly 95% pertained to non-budgetary agencies, including corporations and financial institutions, state-owned enterprises, non-governmental organizations, civil society organizations, and hydropower projects. The remaining 5% pertained to budgetary agencies, including ministries and agencies for which annual budgets are included in the appropriation bill and appropriations made by the National Assembly. Of the total irregularities reported, fraud cases amounted to 8.3 million ngultrum, while errors in financial records accounted for the majority of the irregularities, amounting to 9.9 billion ngultrum. The Punatsangchhu Hydroelectric Project Authority too had the largest irregularities, falling under the errors category, accounting to nearly 8 billion ngultrum. A total of 184 million ngultrum was recovered during the year, including refunds to the Asian Development Bank and adjustments made through running bills. This is Kezang Chopel for BBS News. Hydropower, a major player of the country's economy, continues to face serious financial and management problems. Hydropower projects accounted for over 8.2 billion ngultrum in audit irregularities classified as errors in the last financial year. According to the Royal Audit Authority, Punatsangchhu II hydroelectric project alone was responsible for more than three quarters of all such findings nationwide. According to the audit report, Punatsangchhu II reported errors worth 7.79 billion ngultrum, which is around 78% of all audit irregularities across government and non-government agencies. One of the main causes was the use of wrong steel price indices to calculate escalation costs. This led to excess payments of over 125 million ngultrum to two contractors. The audit noted that such pricing errors directly inflated project costs. Punatsangchhu I also faced several issues with errors amounting to over 378 million ngultrum. The audit noted that the project made avoidable payments of over 45 million ngultrum after awarding contracts without ensuring work sites were ready. This resulted in extended insurance and contract renewal payments. Further, delays in construction also caused materials to expire, leading to additional spending. Another major concern raised by the audit was the slow recovery of excess payments. At Punatsangchhu I, the delayed recovery of over 506 million ngultrum from a contractor caused an avoidable financial burden of approximately 185 million ngultrum. The report also pointed weaknesses in accounting and record keeping at the Mangdechhu Hydropower Project. Mangdechhu Hydropower Project recorded outstanding liabilities of more than 445 million ngultrum, mainly due to failures to update accounting records on time. To address these problems, the RAA has recommended including interest clauses in future hydropower contracts, as delays in recovering excess payments without charging interest increases project costs and adds to the loan burden. This is Kinley Bidha for BBS News. Residents of Brumi Chidungkhar Chiwog at Gomdar Gewog in Samdrup Jongkhar can look forward to a smoother and more comfortable commute as 6 kilometers of the Chiwog road is being blacktopped. The road improvement work is expected to enhance connectivity, reduce travel time, and ensure safer transportation for residents, especially during the monsoon. A portion of the Chiwog road leading to schools and other critical infrastructure is being blacktopped. The blacktopping work is ongoing on the road from Bajo Primary School to Sangsingye. Currently, about 5 kilometers of the road have been blacktopped, and the remaining 1 kilometer is expected to complete over the next 2 days. For years, villagers have faced difficulties due to dusty and muddy road conditions, affecting daily travel and access to schools and the Gewog Center. It will be much more convenient once the road is blacktopped. Earlier, we had to live with dust, but now the blacktopping work is underway. We can notice a huge difference after the road is blacktopped. Earlier, the road had many potholes and it took about 1 hour to reach the hospital. Now, it takes only around 30 minutes. With potholes and mud, it was difficult for vehicles to ply. Now it is much more convenient. ལམ་མ་ཐར་བ་འཇམ་འཇམ་ལ་འོ་མ་ད་སྟབས་མཉམ་པོ་རུང་བདེ་བ། Once complete, the road will benefit over 235 households in Komdar Gewog. The 6-kilometer stretch is being upgraded at a cost of more than 20 million ngultrum to improve connectivity and ease transportation for residents. For Kinley Wangchuk in Samdrup Jongkhar, this is Devika Pradhan for BBS News. After enduring more than 7 years of travel on a bumpy, pothole-ridden road, residents of Bumdeling Gewog in Trashiyangtse are finally set to receive a fully blacktopped road. The Department of Surface Transport is carrying out maintenance and blacktopping works scheduled for completion within 6 months. This Gewog road was first blacktopped during the 2017 and 2018 financial year. However, harsh weather conditions caused the surface to deteriorate over time. Potholes developed, making travel especially difficult during the monsoon season. Much to the relief of residents, maintenance works are now underway. Of the 8-kilometer stretch, half will be completed in the first phase by Wednesday. Although the first phase was initially scheduled for completion by September, maintenance works on the Tsarzam Bridge delayed progress. Work on the remaining section has already begun and is expected to be complete by June next year. Residents say they are already benefiting from the improved road and have expressed excitement over the newly blacktopped section. གནམ་བྱཱར་ལུ་འབད་བ་ཅིན་ནི་ལགས་ཆརཔ་ཉིནམ་རན་ཆ་མེད་པར་ཆརཔ་རྐྱབ་ནི་འདུག་པ་ལགས། ཏེ་ཆརཔ་གིས་འབད་ནཱ་གི་ལམ། During the monsoon season, we receive rainfall most of the time. Because of this, the road often gets damaged and is frequently blocked. This improved and blacktopped road will definitely benefit our people, especially the farmers in this area. ཏེ་མ་འོངས་པ་ལུ་འདི་མ་པ་ང་བཅས་མི་སེར་ལུ་ཏེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ཕན་ཐོགས་ནི་མས། ད་ལྟོ་འབད་བ་ཅིན་འདི་150་དེ་ཅིག་ལས་མེད་པ་ལགས། ད་ཨ་ནཱ་ལས་ཕར་འབད་བ་ཅིན་འདི་ཨ་ཙི་ཅིག་མར་ཕབ་སྟེ། At present, drivers charge about 150 ngultrum. I hope the fares will be reduced once the road is blacktopped. Currently, drivers charge extra due to the poor road condition and to cover vehicle damage. After blacktopping, I hope the charges will be lower than the current rates. ད་ལུ་འདི་གི་རེཊ་འདི་ཚུ་ཨ་ཙི་ཅིག་མར་ཕབ་ཕབ་འགྱོཝ་མེན་ན་ཟེར། The road improvement will benefit more than 400 households, including workers involved in the Rigsum Gempa project. The Department of Surface Transport is executing the project at a cost of over 41 million ngultrum. It is funded by the Government of India. The department will also carry out resurfacing works along the entire stretch of the Khamdang Gewog Road. For Sonam Dargay in Trashiyangtse, this is Sangay Chezom for BBS News. And the damaged stretch of the Phajo Khuru National Secondary Highway in Wangdue Phodrang has long troubled motorists and nearby residents. The problem worsens when large potholes fill with water, while dust makes travel unbearable. Relief is now in sight as the Department of Surface Transport's regional office in Lobesa has begun road improvement works in the area. The 800-meter stretch near Thangu and Wangchukha Chiwog plays a crucial role for travelers commuting between Khuruthang in Punakha and Bajo in Wangdue Phodrang. However, because the road runs alongside the Punatsangchhu, the government and the Punatsangchhu 1 Hydroelectric Project Authority signed an agreement, leaving the section untouched during the highway widening works in 2021. Road officials say PHPA 1 was responsible for maintaining the road, as it was expected to be affected once the dam reservoir was filled. But with dam construction at the Punatsangchhu 1 site stalled, the road's condition continued to worsen. Despite repeated discussions at the Dzongkhag Tshogdu, the issue remained unresolved. Now, the Department of Surface Transport's regional office in Lobesa has stepped in to improve the road for public benefit. Workers are currently constructing drains, and the office plans to blacktop the entire stretch. Officials say the new surface is expected to last at least 10 years. The government has allocated 7.8 million ngultrum for the project. As work progresses, residents and motorists are hopeful of dust-free and smoother journeys. ད་རེས་བཟུམ་ཅིག་ཁར་ལུ་ཏེ་དེ་སྐམ་པའི་སྒང་ལས་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། Our people face serious problems during the dry season. Excessive dust affects vehicles, homes, and shops along the roadside. Dust even enters houses and affects small children. Proper blacktopping would resolve these problems. བཟུམ་ཅིག་འབད་བ་ཅིན་དཀའ་ངལ་འདི་ལེ་ཤ་ར་སེལ་ཚུགས་ནི་མས་ཟེར་ཞུ་དོ་ལགས། ཨ་ནཱ་ལས་ཏེ་སྣུམ་འཁོར་ཚུ་ཏེ་འབད་ར། We frequently have to take our vehicles to workshops because the road damages springs, nuts and bolts. Blacktopping would make driving more comfortable. We hope the authorities ensure good quality work that lasts at least 5 to 7 years. འདྲེས་ཚུགསཔ་ཅིག་འབད་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་མས་ལགས། ད་རེས་ཨ་ཙི་ཆརཔ་མ་རྐྱབ་འདི་གིས་ད་རུང་ཨ་ཙི་དྲག་སྦེ་ཐལཝ་འདི། The road is dusty now, but driving becomes even more difficult during summer. Water fills the potholes, making it hard to see the road surface. Vehicles hit the road from underneath, leading to extra repair costs. ཨ་ནི་ད་ཉེན་ཁ་ཅན་ད་དེ་ཤུལ་ལས་ག་དེ་སྦེ་སྡོད་ཚུགས་འོང་ག་ཟེར་མི་ཅིག། The 6-month road improvement work is scheduled to be completed by May next year. However, officials say that the agreement with the Punatsangchhu 1 hydroelectric project will remain in effect for any future action. For Chenga Dorji in Wangdue Phodrang, this is Namgyal Wangdi for BBS News. And in sports, Bhutan sealed the Bhutan-Myanmar men's T20 international bilateral series with a dominant 5-0 sweep after winning the fifth T20 international by 84 runs in Gelephu today. Batting first, Bhutan set a target of 140 runs for Myanmar. Tenzin Rabgye starred with the bat, scoring a brilliant 74 off 56 balls. With this inning, he became the first Bhutanese cricketer to register consecutive half centuries in T20 internationals and also recorded his highest T20I score. The emphatic series win is expected to positively impact Bhutan's T20 international rankings. A reminder of the headlines. Her Royal Highness Princess Sonam Dechen Wangchuck, President of the Bar Council of Bhutan, graces Bar Council's second annual general meeting. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500, and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. Locally produced eggs at Kajatrom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset values basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. Welcome back to the second segment of our program as we discuss Bhutan's innovation system. Well, thank you, Ujjwal, for that overview where we understand that the 10X strategy is not just a document confined to the DHI, but very much about co-creating. And now that we have understood why, so let's explore how Bhutan is building this innovation architecture. And so if Rabsel, with the GMC, so what will the GMC innovation ecosystem look like in practice, and what can Bhutanese youth and entrepreneurs expect? Yes. Thank you, Sonam. Well, there's quite a lot to unpack actually from what Sir Ujjwal mentioned. And I think the GMC innovation ecosystem, we don't need to necessarily reinvent the wheel. We need to pick and see what we can adapt from existing ecosystems. And I think DHI is, in Bhutan at least, I would say, at the forefront of a lot of the innovation that's happening. And so it's quite inspiring to hear what's happening. In practice, the ecosystem in GMC, the innovation ecosystem in GMC, will provide this full stack, full pipeline from, I would say, creating and nurturing ideas to actually building the companies. And so it's really from ideation to incubation to accelerator as well. Within the next year or so, I think we'll have innovation residencies, we'll have problem-solving labs, so innovation labs in GMC as well. We're looking at maybe entrepreneurship challenges. We're looking at co-designing capability building pathways. Now, this would be in partnership, I would say, and in collaboration with Pelsung, with DHI, with the other players in the innovation ecosystem that exists in Bhutan as well. We also want to be part of this innovation fund that will go into this R&D, research and development, but also maybe to invest in some of these startups and entrepreneurs that we build. Again, could be through the Pelsung program. I think this is important because it will help our entrepreneurs and our startup founders to build confidence and mentorship and practical experience, and to build that network that is quite important as well. But we're also designing in GMC this new regulatory framework and these new policies that will enable the creation and the setup, the generation of new types of enterprises. And this is why we talk about for-benefit. This is why we talk about mission-driven social enterprises. And I think this is where GMC has to work very closely with national institutions so that we can support and build the private sector in Bhutan and in GMC, and so that we can support the entrepreneurial and innovation ecosystem in Bhutan. Well, and so you talked about co-creation, and that brings us to FSGs. The works that you do globally on market systems that actually combine not just profit but purpose for benefit. So, what specific elements will you be working on in GMC? Well, ecosystems can be very abstract things, and different people have different ways of interpreting what that term means. In a very simplistic way, like in a biological sense, an ecosystem is what an organism needs to survive and thrive. And the more conducive the ecosystem, the more robustly the organism will grow. And if an ecosystem is weak, you know, if a plant can't get enough sunlight, or not enough water, or not enough minerals, whatever it is, it'll limit the ability of the organism to grow. So human organizations are like organisms in nature. It's a number of humans coming together, organizing to do things together. And organizations can take any form. They're a product of human design. We innovate organizational architectures. It happens that the dominant model for organizational delivery, so sorry, So it seems like the dominant model for delivery is either if you have an enterprise idea that can be self-sustaining, or you have a good or service that there's a market for and can generate revenue, then you fall into the for-profit kind of lane. Those are the class of organizations that are available and appropriate. And if you have a charitable intent or a public benefit intent, but you don't have a business model that can generate revenue because you're delivering some service to a beneficiary who doesn't have the ability to pay for it, for example, then you fall into the charity lane. You're a CSO or a nonprofit. And this bifurcation is common to most systems now. And there are a lot of entrepreneurs and innovative ideas that basically combine those two logics, that have a fundamentally public purpose intent, but their delivery mechanism is a commercial one that can be self-sustaining and scalable. And the most ecosystems, organizational ecosystems, governments create the organizational ecosystems in which individual actors go and launch new ideas and aggregate resources and talent to them and deliver them and so on, right? So when we do economic development, we're creating an ecosystem for other actors. Otherwise, the whole thing is run by government. So that enabling ecosystem, if we default to a bifurcated one that is for-profit, that nurtures ideas, whether they have a social intent or not, when they go into that organizational vessel, they are now basically mandated and forced by their ecosystem to focus on profit above their purpose. And if they choose the charitable route, it's the other way around. They can't look at innovations in business model and revenue generation because there's all kinds of constraints, for good reason. So, but these entrepreneurs who have a mindful approach and have ideas that can be income generating and scalable, which basically is an engine of economic growth and progress, need an ecosystem that nurtures that particular kind of enterprise, so that they don't have to compromise their values and they can get investment and they can hire talent and they can compete with for-profit counterparts who maybe don't have the same values, and so on and so on. So that is the ecosystem that those enterprises and entrepreneurs and innovators need. Now, to understand what elements are required, I can give you a list. I mean, there's access to capital, there's policy and regulation, you need sort of metrics and feedback systems, you need capacity building and talent development. There's a, you know, range of things that we know we need. But fundamentally, what matters is the particular organisms for whom you're trying to create this nurturing ecosystem are the ones you need to hear from. So I think that the real answer to that question is, within Bhutan, the Pelsoups that are coming out of the program, the DHI portfolio companies that are innovating in a mindful direction, the GMC startups, what is it that basically creates friction for their progress at every stage of development? That is the ecosystem that needs to get built, so that that friction is reduced, so that these things can accelerate without loss of integrity and scale and deliver impact. And also, to Phub, you mentioned, you did give us a brief introduction to what Pelsoup is, as an innovation hub, if I may say, is expected to do, or what we can look forward to, and its role in this ecosystem briefly. So if you could add further to what, how does Pelsoup complement the work of GMC and DHI and also FSG? I think, you know, building off of Hirad's metaphor of an ecosystem, or I guess, the definition of ecosystem as a biological ecosystem, I think if we build on that, the regulatory framework, the software component of GMC that Rabsel talked about, I think these are sort of the conditions within that ecosystem, right? Is the sunlight, how much sunlight is this ecosystem getting? What type of soil is in it? All these factors, these are the software component. And I think, as I said, Pelsung gets to experiment and add little details to GMC. So this is basically saying, hey, when you keep the sunlight at this temperature, and when you keep the temperature at this, and when you keep the wind at this, when you keep the soil at this, what is the type of flower that grows, right? And basically, what we're saying with GMC is any flower that comes out of this ecosystem has to be a mindful flower, right? So any innovation has to be mindful. Any product that gets built has to be mindful. And so, for fourth sector, the main goal for the fourth sector is basically making sure that any project that comes out of a for-benefit approach is for benefit, right? It is not just looking for money. It is not just always looking for unsustainable non-profit. So that's how we see Pelsung being aligned with GMC, with fourth sector. And I think, you know, just in general, as I said at the start, Pelsung is not just only for GMC, right? The idea is to prepare Bhutanese young people for anywhere in the world, right? And at home, that means DHI. And, you know, DHI is already one of the most competitive places to work at in Bhutan, right? Now imagine how much harder it is going to be to get a job at 10x DHI. You'll need to have 10x the productivity, the mindset of current DHI as well. So, how do we make sure that any young Bhutanese is capable of working at 10x DHI, of working at GMC? How do we make sure that any innovative idea that comes out of the mindfulness city is for benefit, right? And that's the main purpose for Pelsung, and we do this, we try to do this simply, as I said earlier, the three dimensions of building discipline and resilience, giving them the right mindset, and giving them the opportunity to fail and then try again, right? So this is how I see Pelsung complementing all these other initiatives. And if there were more panelists and then you said, "Hey, how do you think it can complement RCSC?" right? And the answer is simple. You know, we have about 40% of our Pelsups in cohort one who are civil servants, right? So when they come back, some of them will come back to their old jobs in the RCSC. And when they come back, now they get to say, "Hey, you know, we've lived in GMC for 3 months now, and we've learned a lot about GMC. And it turns out this is how GMC is going to do things." And so they begin to operationalize the diamond strategy as well. And so, similar to that, if you asked, and if you added more panelists and then asked me the same question, "How does Pelsung complement them, this group, this group?" The answer is very simple. No matter what the ambitious goal is, at the end of the day, you're going to need human capital. At the end of the day, you're going to need innovation, and you need human capital that is 10x capacity. You need innovation that is for benefit and that does not always look for just for profit, right? And so no matter who the agency that we're sending Pelsups to is, this is what we're trying to send to them, right? Capable young people, creative people, who have the integrity, and most importantly, who have the capability of getting a job anywhere in the world. That's the ultimate dream. Well, thank you, Phuppa. So, for that, the way the Pelsups are going to complement the whole innovative ecosystem, in the sense that they will produce people who with the right mindset, disciplined, resilient, right, with the right mindset, and also people who have actually not just tried but failed, tried and tried again, and so on. And also, like you mentioned, the DHI, you mentioned how you are preparing, just for as an example, that you're preparing youth for the 10X DHI. So DHI as a catalyst for innovation and your commitment to building a very vibrant, innovative innovation ecosystem in Bhutan. So what are the critical building blocks that you think are necessary for Bhutan to build a future economy based on innovation, research, and development? Right. Thank you, Sonam. I think I'll pick on the word of future economy, research and development, and innovation. I think it's important for us to look at it in short, medium, and long term from that perspective. And, like, let's cross innovation all over. But if you look at, you know, creating an economy for the future, I want to take a long-term view on this one. And it's important for us as a nation to have a long-term view of economic resilience, to create something new, for an economy to grow, you have to create net new at the end of the day, which comes, of course, from innovation, but foundation to innovation is research and development. And it's important for us to invest in research and development. We can have short and medium term with the knowledge that is available to innovate on it, but for a long term, it's important for a country to invest in R&D. And when I talk about investment in R&D, it is not just in technology, but you'll also see this reflection in DHI 10X. We have used fundamental model of Robert Solow and, you know, Clayton Christensen. If you look at Robert Solow, it's not just the capital and labor. You need sustained progressive technological growth for economy to be competitive, thriving, and create something new. Labor and capital is one aspect. Sustained technological growth is important for a country, and this is where R&D investment becomes important. So from DHI's perspective, as an investment arm of the government, we are positioning ourselves to see how, apart from an innovation strategy that we talked about, bringing the seven actors together, collaborating, we're also conceptualizing a center of excellence for research and development. Now, why this is important? If you look at countries like Singapore, I mean, 40, 50 years ago when Singapore started the shipping initiative or the oil refinery initiative, what was the net, you know, skills or opportunity to enter that? But a lot of hard decisions were taken at that point, I'm sure, for Singapore to be what it is in its biotech industry, in its shipping industry, in its, you know, oil refinery industry. Another classical example is, you know, the ASML company from Netherlands, which has become so critical into the whole chip economy today. As much as we talk about TSMC, Nvidia, and other companies, without a lithography machine, which is only done by this company in Netherlands, is so foundational to an economy today. But then when probably Netherlands started initiating the R&D to create a company like ASML that it is today, what was the conditions of Netherlands? Aren't we better today to think about some of these foundational, I may say technology here, but it has a lot of other areas from humanities to creativity to everything involved. So we are trying to see what are those areas as an investment arm of the government we build that we can create, if I may say, an ASML for Bhutan in 20 years, but in which field is that? Is it quantum computing? Is it fusion in energy? Is it AI and robotics that we need to look at? What are the opportunities in AI and robotics? But what's the nexus of these three technologies that's going to bring to society? How will AI and robotics and the data economy that evolves there, are we going to import every robot into the country, whether it's which is cleaning the cities or which is in the factories or eventually in our homes? How are we going to train our robots with Bhutanese context data? I think that's important. So there's a lot of innovation, a lot of R&D that can happen in AI and robotics as a sovereign, you know, AI compute, sovereign AI large language model that we can build, which can tap onto the global large language model for intelligence, of course. But what can we do in quantum? What can we do in fusion? What are we missing here? I mean, these are conversations that we would love to have with PELSOBS, would love to have with Fourth Sector Group, and all the innovators that would come in GMC through, you know, from around the world. And then, so that's one of the ways that we are trying to, I'm not saying, I shouldn't say experiment, one of the ways we are trying to brew, to build a pillar of Bhutanese economy, but this is the long-term view we take. Short-term, medium-term view, or rather a framework of designing is definitely, as I mentioned, the portfolio management, the investments that is important for us, and the innovation strategy that DHI has. Well, thank you. A lot of exciting things to look forward to as we move on. And when we talk about exciting things, or when you talk about future economy, there is this demographic section of young population that we look at. So Hirad, from FSG's point of view, what does this partnership mean for young Bhutanese, or in other words, what practical opportunities like training, mentorship, incubation can young Bhutanese expect from this partnership? I think there are basically, when you say young Bhutanese, I think about the seeds that grow up in the ecosystem. So at the early stage, those seeds need certain kinds of support. They need particular capital that's aligned with where they are. They need, obviously, a regulatory environment that recognizes the type of seed they are and knows how to support them and enable them and not restrict them. They need technical assistance and capacity building. So I think, and there's sort of three streams, some perhaps more mature than others, that are basically in this conversation. There is the enterprises that flow into GMC from other countries or get seeded in GMC. So that's a huge vector of new startups that need support. And then there's the PELSUPs that are coming out at a ever greater velocity over the coming months. And those seeds need a nurturing environment to land in. And then within DHI's innovation program and the Innovate Accelerate that you're about to launch, there's gonna be more mature companies innovating new ideas that have a for-benefit mindset, different product and service innovations, and also cross-cutting innovations across the portfolio companies. So those are a different caliber of support, but they still need for-benefit incubation, acceleration support, and access to different kind of capital. So I think those things are immediate priorities. And I would say preceding all of that, this is gonna be a bit more esoteric, but I think that the first step in assessing the priorities in the ecosystem development is to bring self-awareness to the ecosystem. Because the ecosystem is native in Bhutan, and it has very deep roots. And it may not consider itself a particular kind of ecosystem for a particular kind of economy. But it actually is. If you come at it from the outside, it's obviously there because G&H has been embedded in the fabric of Bhutan, you know, for decades. And so the elements are there. So self-awareness of the ecosystem then creates the opportunity for everyone to look at the capacities we have, the capacities we need, the urgency, you know, in some timelines and the opportunities in certain portfolios. Like, all of that stuff can become visible. That self-awareness, I think, is the first stage. And then from that comes a kind of roadmap and a strategy that binds all the stakeholders together, and then we're off to the races. And I think externally from Bhutan, to the extent that the absorptive capacity exists within Bhutan, which I think is a high initial priority, is to create that. There are a tremendous amount of resources externally that I think would flow in. There are hundreds of billions of dollars in impact investment capital that would bias towards pure impact, impact first, let's say, opportunities versus impact as a secondary consideration and profit first. So, but there's nowhere for that money to go in the world that has the right coherent ecosystem, what Rabsel described GMC is in the process of developing. There's nowhere else that has that. It's unique. And behind that, there's tens of trillions, $100 trillion in intergenerational wealth transfer happening over the next couple of decades around the world. And much of that capital is going into next generation philanthropists and investors who have a very different mindset about the kinds, you know, which track that they want to deploy their capital. So I think there's a unique opportunity in building the absorptive capacity within Bhutan for that capital to land, for these innovations to land, for partnerships to land, because a lot of people want to see Bhutan succeed and this paradigm take hold. So I think prioritizing that would be important. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500, and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The price is transparent. The savings are real. That's the power of the 5% GST. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I am Yeshi Gyaltsen and you're watching the English news on BBS. First, the headlines. Her Royal Highness Princess Sonam Dechen Wangchuck, President of the Bar Council of Bhutan, graces Bar Council's second annual general meeting. Financial irregularities in 2024-2025 amount to almost 10 billion ngultrum. Hydropower projects account for more than three quarters. And Bhutan seals men's T20 international bilateral series against Myanmar with dominant 5-0 win. Now the details. Her Royal Highness Princess Sonam Dechen Wangchuck, President of the Bar Council of Bhutan, graced the Bar Council's second annual general meeting in Thimphu today. The meeting brings together legal professionals and key justice sector stakeholders to strengthen access to justice, uphold professional ethics, and enhance accountability within Bhutan's legal profession. During the ceremony, Her Royal Highness awarded certificates to two individuals recognizing their dedicated service and contributions to the Bar Council of Bhutan. Her Royal Highness also granted practicing certificates to 24 new lawyers, followed by an oath-taking ceremony marking their formal entry into legal practice. འབྲུག་གི་རྩ་བ་གསུམ་ལུ། དད་དམ་གཙང་ཞིང་། དད་དམ་གཙང་ཞིང་། རྣམ་དག་གི་སྒོ་ལས། རྣམ་དག་གི་སྒོ་ལས། ང་རའི་འགན་ཁུར། ང་རའི་འགན་ཁུར། ཕྱག་ཕྱི་ཞུ་ནི་དང་། Addressing the gathering, Her Royal Highness underscored the vital role of lawyers in upholding the rule of law and ensuring access to justice. Her Royal Highness emphasized the importance of integrity, humility, and compassion in delivering justice and serving the people. As we move into the annual general meeting, I want to acknowledge the importance of such forums for honest dialogue and collective progress. I recall the first annual general meeting conducted last year, and it brought forward useful discussions about the challenges faced by our lawyers, issues faced affecting legal practice and professional standards. I hope that this year's discussions will be meaningful and solution-oriented. Over the next two days, legal professionals from both public and private sector will focus on strengthening professional ethics, expanding legal aid and pro bono services, promoting people-centric justice, and addressing emerging challenges within the legal sector, including gender-based violence and disability inclusion. The Bar Council of Bhutan has brought forward several proposed changes to existing laws. These will be thoroughly discussed from tomorrow onwards, and where necessary, amendments will be made or new regulations drafted. More than 100 legal professionals are attending the meeting organized by the Bar Council of Bhutan with support from UNDP. The first annual general meeting held last year in Paro urged members to provide free legal services, especially to the marginalized and vulnerable population. Tashi Dekar, BBS News. Audit irregularities have more than doubled in just a year, raising concerns about how public money is being managed. The Royal Audit Authority's annual report for 2024-2025 shows financial irregularities worth almost 10 billion ngultrum. This is an increase of nearly 6 billion ngultrum compared to the previous financial year. According to the Royal Audit Authority, financial irregularities for 2024 to 2025 total 9.9 billion ngultrum compared to 3.96 billion ngultrum the year before, which is more than two and a half times. The findings are drawn from 533 reports conducted nationwide during the year. The RAA this time revised its categorization framework, classifying irregularities that appeared to involve deliberate wrongdoing under fraud, while all other cases were treated as errors. According to the report, nearly 95% pertained to non-budgetary agencies, including corporations and financial institutions, state-owned enterprises, non-governmental organizations, civil society organizations, and hydropower projects. The remaining 5% pertained to budgetary agencies, including ministries and agencies for which annual budgets are included in the appropriation bill and appropriations made by the National Assembly. Of the total irregularities reported, fraud cases amounted to 8.3 million ngultrum, while errors in financial records accounted for the majority of the irregularities, amounting to 9.9 billion ngultrum. The Punatsangchhu Hydroelectric Project Authority too had the largest irregularities, falling under the errors category, accounting to nearly 8 billion ngultrum. A total of 184 million ngultrum was recovered during the year, including refunds to the Asian Development Bank and adjustments made through running bills. This is Kezang Chopel for BBS News. Hydropower, a major player of the country's economy, continues to face serious financial and management problems. Hydropower projects accounted for over 8.2 billion ngultrum in audit irregularities classified as errors in the last financial year. According to the Royal Audit Authority, Punatsangchhu 2 hydroelectric project alone was responsible for more than three quarters of all such findings nationwide. According to the audit report, Punatsangchhu 2 reported errors worth 7.79 billion ngultrum, which is around 78% of all audit irregularities across government and non-government agencies. One of the main causes was the use of wrong steel price indices to calculate escalation costs. This led to excess payments of over 125 million ngultrum to two contractors. The audit noted that such pricing errors directly inflated project costs. Punatsangchhu 1 also faced several issues with errors amounting to over 378 million ngultrum. The audit noted that the project made avoidable payments of over 45 million ngultrum after awarding contracts without ensuring work sites were ready. This resulted in extended insurance and contract renewal payments. Further, delays in construction also caused materials to expire, leading to additional spending. Another major concern raised by the audit was the slow recovery of excess payments. At Punatsangchhu 1, the delayed recovery of over 506 million ngultrum from a contractor caused an avoidable financial burden of approximately 185 million ngultrum. The report also pointed weaknesses in accounting and record keeping at the Mangdechhu hydropower project. Mangdechhu hydropower project recorded outstanding liabilities of more than 445 million ngultrum, mainly due to failures to update accounting records on time. To address these problems, the RAA has recommended including interest clauses in future hydropower contracts, as delays in recovering excess payments without charging interest increases project costs and adds to the loan burden. This is Kinley Bidha for BBS News. Residents of Brumey Chidongkhar Chiwog at Gomdar Gewog in Samdrup Jongkhar can look forward to a smoother and more comfortable commute as 6 kilometers of the Chiwog road is being blacktopped. The road improvement work is expected to enhance connectivity, reduce travel time, and ensure safer transportation for residents, especially during the monsoon. A portion of the Chiwog road leading to schools and other critical infrastructure is being blacktopped. The blacktopping work is ongoing on the road from Bajo Primary School to Sangsingye. Currently, about 5 kilometers of the road have been blacktopped, and the remaining 1 kilometer is expected to complete over the next two days. For years, villagers have faced difficulties due to dusty and muddy road conditions affecting daily travel and access to schools and the Gewog Center. It will be much more convenient once the road is blacktopped. Earlier, we had to live with dust, but now the blacktopping work is underway. We can notice a huge difference after the road is blacktopped. Earlier, the road had many potholes and it took about 1 hour to reach the hospital. Now, it takes only around 30 minutes. With potholes and mud, it was difficult for vehicles to ply. Now it is much more convenient. Once complete, the road will benefit over 235 households in Gomdar Gewog. The 6-kilometer stretch is being upgraded at a cost of more than 20 million ngultrum to improve connectivity and ease transportation for residents. For Kinley Wangchuk in Samdrup Jongkhar, this is Devika Pradhan for BBS News. After enduring more than 7 years of travel on a bumpy, pothole-ridden road, residents of Bumdeling Gewog in Trashiyangtse are finally set to receive a fully blacktopped road. The Department of Surface Transport is carrying out maintenance and blacktopping works scheduled for completion within 6 months. This Gewog road was first blacktopped during the 2017 and 2018 financial year. However, harsh weather conditions caused the surface to deteriorate over time. Potholes developed, making travel especially difficult during the monsoon season. Much to the relief of residents, maintenance works are now underway. Of the 8-kilometer stretch, half will be completed in the first phase by Wednesday. Although the first phase was initially scheduled for completion by September, maintenance works on the Tsarzam Bridge delayed progress. Work on the remaining section has already begun and is expected to be complete by June next year. Residents say they are already benefiting from the improved road and have expressed excitement over the newly blacktopped section. གནམ་བྱཱར་ལུ་འབད་བ་ཅིན་འདི་ལགས་ཆརཔ་ཉིནམ་རན་ཆ་མེད་པར་ཆརཔ་རྐྱབ་ནི་འདུག་པ་ལགས། ཏེ་ཆརཔ་གིས་སྦེ་ནཱ་གི་ལམ། During the monsoon season, we receive rainfall most of the time. Because of this, the road often gets damaged and is frequently blocked. This improved and blacktopped road will definitely benefit our people, especially the farmers in this area. ཏེ་མ་འོངས་པ་ལུ་འདི་མ་པ་ང་བཅས་མི་སེར་ལུ་ཏེ་སོ་ནམ་ཞིང་ལཱ་འབད་མི་འདི་ཚུ་ལུ་ཕན་ཐོགས་ནི་མས། ད་ལྟོ་འབད་བ་ཅིན་འདི་150་དེ་ཅིག་ལས་མེད་པ་ལགས། ད་ཨ་ནཱ་ལས་ཕར་འབད་བ་ཅིན་འདི་ཨ་ཙི་ཅིག་མར་ཕབ་སྟེ། At present, drivers charge about 150 ngultrum. I hope the fares will be reduced once the road is blacktopped. Currently, drivers charge extra due to the poor road condition and to cover vehicle damage. After blacktopping, I hope the charges will be lower than the current rates. ད་ལུ་འདི་གི་རེཊ་འདི་ཚུ་ཨ་ཙི་ཅིག་མར་ཕབ་ཕབ་འགྱོཝ་མེན་ན་ཟེར། The road improvement will benefit more than 400 households, including workers involved in the Riksum Gempa project. The Department of Surface Transport is executing the project at a cost of over 41 million ngultrum. It is funded by the Government of India. The department will also carry out resurfacing works along the entire stretch of the Khamdang Gewog Road. For Sonam Dargay in Trashiyangtse, this is Sangay Chezom for BBS News. And the damaged stretch of the Pajok-Kuru National Secondary Highway in Wangdue Phodrang has long troubled motorists and nearby residents. The problem worsens when large potholes fill with water, while dust makes travel unbearable. Relief is now in sight as the Department of Surface Transport's regional office in Lobesa has begun road improvement works in the area. The 800-meter stretch near Thangu and Wangchukha Chiwog plays a crucial role for travelers commuting between Khuruthang in Punakha and Bajo in Wangdue Phodrang. However, because the road runs alongside the Punatsangchhu, the government and the Punatsangchhu 1 Hydroelectric Project Authority signed an agreement, leaving the section untouched during the highway widening works in 2021. Road officials say PHPA 1 was responsible for maintaining the road, as it was expected to be affected once the dam reservoir was filled. But with dam construction at the Punatsangchhu 1 site stalled, the road's condition continued to worsen. Despite repeated discussions at the Dzongkhag Tshogdu, the issue remained unresolved. Now, the Department of Surface Transport's regional office in Lobesa has stepped in to improve the road for public benefit. Workers are currently constructing drains, and the office plans to blacktop the entire stretch. Officials say the new surface is expected to last at least 10 years. The government has allocated 7.8 million ngultrum for the project. As work progresses, residents and motorists are hopeful of dust-free and smoother journeys. ད་རེས་བཟུམ་ཅིག་ཁར་ལུ་ཏེ་དེ་སྐམ་པའི་སྒང་ལས་མི་སེར་ལུ་གནམ་མེད་ས་མེད་དཀའ་ངལ་ཡོད་ལགས། Our people face serious problems during the dry season. Excessive dust affects vehicles, homes, and shops along the roadside. Dust even enters houses and affects small children. Proper blacktopping would resolve these problems. བཟུམ་ཅིག་འབད་བ་ཅིན་དཀའ་ངལ་འདི་ལེ་ཤ་ར་སེལ་ཚུགས་ནི་མས་ཟེར་ཞུ་དོ་ལགས། ཨ་ནཱ་ལས་ཏེ་སྣུམ་འཁོར་ཆ་ཁྱབ་སྦེ་ར། We frequently have to take off vehicles to workshops because the road damages springs, nuts and bolts. Blacktopping would make driving more comfortable. We hope the authorities ensure good quality work that lasts at least 5 to 7 years. འདི་ཚུ་ཅིག་འབད་བ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་མས་ལགས། ད་རེས་ཨ་ཙི་ཆརཔ་མ་རྐྱབ་འདི་གིས་ད་རུང་ཨ་ཙི་དྲག་སྦེ་ཐལཝ་འདི། The road is dusty now, but driving becomes even more difficult during summer. Water fills the potholes, making it hard to see the road surface. Vehicles hit the road from underneath, leading to extra repair costs. ཨ་ནི་ད་ཉེན་ཁ་ཅན་ད་དེ་ཤུལ་ལས་ག་དེ་སྦེ་སྡོད་ཚུགས་འོང་ག་ཟེར་མི་ཅིག། The 6-month road improvement work is scheduled to be completed by May next year. However, officials say that the agreement with the Punatsangchhu 1 hydroelectric project will remain in effect for any future action. For Changa Dorji in Wangdue Phodrang, this is Namgyal Wangdi for BBS News. And in sports, Bhutan sealed the Bhutan-Myanmar men's T20 international bilateral series with a dominant 5-0 sweep after winning the fifth T20 international by 84 runs in Gelephu today. Batting first, Bhutan set a target of 140 runs for Myanmar. Tenzin Rabgye starred with the bat, scoring a brilliant 74 off 56 balls. With this inning, he became the first Bhutanese cricketer to register consecutive half centuries in T20 internationals and also recorded his highest T20I score. The emphatic series win is expected to positively impact Bhutan's T20 international rankings. A reminder of the headlines. Her Royal Highness Princess Sonam Dechen Wangchuck, President of the Bar Council of Bhutan, graces Bar Council's second annual general meeting. Financial irregularities in 2024-2025 amount to almost 10 billion ngultrum. Hydropower projects account for more than three quarters. And Bhutan seals men's T20 international bilateral series against Myanmar with dominant 5-0 win. In the weather forecast from the National Centre for Hydrology and Meteorology, the weather will be partly to mostly cloudy with light rain or snow over high altitude areas across the country during the next 3 days. Gusty winds are likely in northern and western parts of the country during the same period. And that brings us to the end of the news. You can find all our stories on our website and social media. Thank you for watching. Take care. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Royal Monetary Authority of Bhutan announces that three denominations of new generation ngultrum banknotes will begin circulation from January 1, 2026. New denominations are ngultrum 100, ngultrum 500, and ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The price is transparent. The savings are real. That's the power of the 5% GST. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500, and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. price is transparent. The savings are real. That's the power of the 5% GST. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset values basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. You may not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. but it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩི་གི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། Dawa and his colleagues have been putting in extra effort to protect children by focusing on hygiene. ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེ་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཚེ་ཏེ་ཨ་ནི་སྦེ་པྲོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. And then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. Jang ngam ni chinga gokcha la, gokpa kam ni, ni waksa marna, ni waksa zemu cha, ja cho cho minba. Ni om aibu gok ni onyarang chole khencha, gok machuma sakpo tok angi krok ni, pura nyai thei dus ni gok chumdan. Nisha ni gokpo bu om neri bu gokpe rebu malala, om aiba ofi me ming me bra phaiga, nungkha lamai, ni un baza zum, tang opturga chamka gok ni, ni pura rang shinthan, sha ni sha uncha gilala. Ni aiga jang kira chuhan bagbo, ni om unyana gokpe pincha, ji, ote neri rang gila, un neri gokna, ma gokcho, petpe un gokcho, ni unya mangi ni ngambar kala ridi gi om chong nungkhala. Ni aibu gok ni unya inchola kam ni, tong tong subrang phanala, unya shiri gila. Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with bird song. Ta kalu rang ofi la mim la onda ka yong te khena kuni. Ja shu ngap ka ta gok man cha mi lam tha ring ma rang bun gok cha ono raka roku ba piane katun bar ta chong miri khan ba ta bra ta bun chong cha mi agi ni thebun plastic te onda ka ba sho khan ba cho ana dustbin ka po ni dus ta ni chi phai ra ka ta gok man cha ja nya ta ni bok ono ri dang ka ta ka side ka cha ono bun gok cha ni ri ani pura ip chim dit ke. But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. However, it's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी जो 34 जा रहा है हम लोगों का, ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में ऐसा, अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, ऐसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལས་མ་པ་རང་གོར་ཇོང་ལ་ལ་ག་རི་བཅོས་ཡོངམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་གཤེགས་ཆུ་ནེབ་ཀྱི་ལ་ནི། ངེ་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་འོ་ཡིན་ཐུབ་ཐ་ལ་ཁམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རི་ཉ་ཐིང་ཏ་ཏ་ཅང་ནི་འོ་ད་ཀ་ཨེགསི་པོསི་ཨན་དེ་འོ་ན་ཀེ་མི་ཀལ་ནང་ཀ་ལ་འོ་ནི་གི་མར་ཅེག་ཡོད་ལ་མ་པ་ཕན་ཅ་ནི་བུ་འོམ་ཏུར་རེ་གུ་ལར་ཨན་ཏ་ཕན་མ་ཅ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤིག་ཅ་གི་དུ་ལ་ཏབ་ཐུར་འོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་ཌ་མ་ཌ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མེ་ངེ་ཏེ་གྱོ་ལ་ཨན་ཤིན་ཅ་ཀུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོསི་ཤིག་ལ་མི་ར་ནིང་ནོསི་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཀོ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500, and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The price is transparent. The savings are real. That's the power of the 5% GST. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Financial Institutions Association of Bhutan thereby announces that the common properties of various financial institutions of Bhutan will be sold in an open auction on 20th January 2026 at 10:30 a.m. in the Bhutan National Bank Limited Conference Hall, 4th floor, BNBL Corporate Building, Chubachu in Thimphu, on asset varies basis. For any details on the venue and proxy form, please call 02332906 during the office hours, and for the properties listed, please contact the respective focal persons. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཟེར། སྐུ་གསུང་ཐུགས་ཀྱི་རྟེན་བརྡུང་ནི་ཨིན་རུང་ཨིན། གསེར་ཏོག་བརྡུང་ནི་ཨིན་རུང་ཨིན། ད་ཁོ་འདི་མ་པ་ལས་ར་མ་ཤི་བར་དེ་སྦེ་ར་བཞག་དགོ་ཟེར། ཏེ་ཨ་ནི་སྦེ་ཤན་པ་གིས་དོ་བཞག་སྟེ་སྦེ་འབད་དེ་འབད་བྱུང་སྦེ་སྡོད་པའི་ངང་ལས་ཏེ་ག་ར་འདྲོགཔ་མས་པ། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཐང་རྙེད་ཀྱིས་སླབ་ཡི་ཟེར་ཨིན་པས་ལགས། གཞན་ཏེ་ངེ་གི་ཟེར་བ་ཅིན་ཟངས་ཨ་ནི་གི་དུམ་ཅིག་འབདན་ཏེ་གསེར་ཏོག་གི་འོད་ཕོ་བྲང་ཁར་ཕོག། ཕོ་བྲང་གི་འོད་ག་ཅི་ཕར་ཕོགཔ་ཟེར་རྒྱལ་པོ་ལུ་ཕོག་སྟེ་གི་སྦེ་གཅིག་གིས་གཅིག་གི་ལུ་ཏེ་ཕོག་སྟེ་གི་སྦེ་ག་ར་གཟི་བརྗིད་ཆེ་ཏོག་ཏོ་སྦེ་ཏེ་ཨ་ནེམ་ཅིག་ཏེ་འགྱུར་ནི་མས་པ། དེ་ལས་ཁོ་གི་དུམ་བཟུམ་ཅིག་འབད་བ་ཅིན་འབདན་ཏེ་དེ་ལུ་དེ་ལས་ཏེ་དོ་རུང་གསེར་ཏོག་འདི་ཁ་ལུ་རྒྱན་ཆ་བཏགས་པས་ལོ། དེ་ལས་ཏེ་གསེར་བཏང་མི་ལོ།